ང་ཟླཝ་གསུམ་གྱི་དོན་ལུ་ཨིན་ཟེར་ར་འབད་ཞིན་ན་ད་ཟླཝ་དྲུག་ཡར་སོ་རུང་ཕངས་ནི་མིན་འདུག། ཁྱོད་ང་ལུ་སླབ་མི་ག་སྨོ། མི་ཚེ་མིག་གིས་མི་མཐོང་། ད་ཞཝ་ཆུ་རྒྱལཝ་འདི་ག་དེ་ཟེར་ཐུགས་ཀྱི་དྲན་གསོ་ཅིག་ཞུ་དོ་ཨིན། ཁྱོད་མི་ལས་དཀའཝ་མ་སྤྱད་པའི་ཏི་རུ་ལེ་ཤ་འདུག་པ་ཏེ་སྨོ། དུས་ཚོད་ཅིག་ཁར་ཁ་ཕྱེ་ཚུགས་ག། ནཱ་སྒོང་རྡོག་དགའ་ག་ལགས། དགའ་ནི་འདི་དགའ་བས། སྐུ་གཟུགས་བཟང་པོ་ལགས། ད་ད་རེས་ད་རུང་ནཱ་ལས་མར་ཏེ་དངོས་མཐོང་སྦེ་ཏེ་སྤྲོ་བ་གི་ལས་རིམ་ཕུལ་ནི་འགོ་བཙུགསཔ་ད་ཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་མི་ཏེ་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་ད་རེས་ཀྱི་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི། ད་ད་རེས་ཀྱི་ཏེ་ང་བཅས་ཀྱི་ལས་རིམ་འདི་ནང་ལུ་ཏེ་ད་གློག་བརྙན་གསརཔ་ལགས། ཏེ་དེ་བཟུམ་སྦེ་ད་གློག་བརྙན་ཏེ་ད་ད་ལྟོ་2017ལུ་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་གློག་བརྙན་གྱི་གྲལ་ཁ་ལས་ཏེ་ཚོང་འབྲེལ་མ་ཏོག་ཏོ་སྦེ་ཏེ་འགྱོ་མི་གི་གློག་བརྙན་ཅིག་གི་སྐོར་ལས་ནཱ་ལས་མར་ཏེ་ད་རེས་ལས་རིམ་འདི་ཕུལཝ་ཨིན་ཟེར་ཞུ་ནི། ཏེ་དེ་གློག་བརྙན་གྱི་དུས་སྟོན་ཐེངས་16པའི་གི་ནང་ལུ་ཏེ་ང་བཅས་ར་ཏེ་འབྲུག་གི་བློན་ཆེན་གྱི་གཟེངས་བསྟོད་ཀྱི་རྟགས་མ་དང་ཏེ་དེ་བཟུམ་སྦེ་གློག་བརྙན་དྲག་ཤོས་ཀྱི་ཏེ་གསོལ་ར་ཐོབ་མི་གི་གློག་བརྙན་འདི་ཏེ་ཧམ་ཆེ་བའི་འཛམ་གླིང་ཟེར་མི་འདི་ཨིན་ཟེར་ཞུ་ནི། ད་ཨ་ནི་གློག་བརྙན་འདི་ད་ལྟོ་ཚུན་ཚོད་ཏེ་མི་མང་ལུ་སྟོན་ཏེ་གི་སྦེ་ཏེ་ད་རེས་འབདཝ་ད་ལུ་ཏེ་ཉིན་གྲངས་50ཡར་སོ་ནུག་ཟེར་ཞུ་ནི་ལགས། ཨ་ནི་ཉིན་གྲངས་50གི་རིང་ལུ་ཏེ་ད་ད་ལྟོ་ཚུན་ཚོད་ད་མར་ད་གློག་བརྙན་ཁང་ནང་ལུ་དུས་ཁྲིམས་བཟུམ་ཅིག་འབད་བ་ཅིན་ཏེ་ཚར་གཅིག་དུས་ཁྲིམས་ཕུད་རྡོག་གཅིག་སྟོངམ་མ་ལུས་པར་ཏེ་སྟོན་སྟོནམ་གི་ཏེ་གློག་བརྙན་ཅིག་མས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་ད་རེས་ནཱ་ལས་མར་ཏེ་སྤྲོ་བ་གི་ལས་རིམ་ནང་ལུ་ཧམ་ཆེ་བའི་འཛམ་གླིང་ཟེར་མི་གི་གློག་བརྙན་གྱི་སྐོར་ལས་ང་བཅས་ཀྱི་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ཕུལ་འོང་། ཏེ་གློག་བརྙན་འདི་ནང་ལས་ད་བཅའ་མར་གཏོགས་མི་དང་ཏེ་དེ་བཟུམ་སྦེ་གློག་བརྙན་གྱི་སྦྱིན་བདག་བཀོད་ཁྱབ་མདོ་ཆེན་ད་རེས་ང་བཅས་ཀྱི་རྒྱན་སྦེ་ཞུ་ནི། ད་རེ་རེ་བཞིན་དུ་ངོ་སྤྲོད་འབདཝ་འདྲཝ་ཅིག་འབད་བ་ཅིན་གློག་བརྙན་འདི་གི་ཏེ་བཀོད་ཁྱབ་མདོ་ཆེན་ཏེ་ག་ར་གིས་མ་མཁྱེནམ་ཅིག་མེད་ཟེར་ཞུ་ནི། ད་དབང་ཕྱུག་སྟག་ལོ་བྱོན་པ་ལེགས་སོ་ཟེར་ཞུ་ནི། བཀྲ་ཤིས་བདེ་ལེགས་དང་བཅས་པ། ད་གློག་བརྙན་འདི་ནང་ལུ་ཏེ་ད་ང་བཅས་ར་ཨིང་སྐད་ནང་ལུ་འབད་བ་ཅིན་མཱལ་ཊི་ཀཱསཊ་ཟེར་སླབ་མས་ཞུ་ནི་ལགས། གློག་བརྙན་འདི་ནང་ལུ་འཁྲབ་རྩེདཔ་གྱངས་ཁ་མ་ཤེས་པའི་གི་འཁྲབ་རྩེདཔ་ཅིག་ཡོད་ཟེར་ཞུ་ནི་ལགས། དེའི་ནང་དོན་ཉིད་ལས་འདི་ནང་ལུ་འཁྲབ་རྩེདཔ་ག་ར་ཉམས་མྱོང་ཡོད་མི་སྐད་གྲགས་ཡོད་མི་གི་འཁྲབ་རྩེདཔ་ཙང་ཙང་བཙུགས་ཏེ་གི་སྦེ་འདུག་ཟེར་ཞུ་ནི། ཏེ་འདི་གི་གྲལ་ཁ་ལས་གཅིག་འདི་ཏེ་འཁྲབ་རྩེདཔ་མོ་སྦེ་འདི་ནང་ལུ་བཅའ་མར་གཏོགས་མི་གཅིག་འདི་ཤེས་རབ་ལྷ་མོ་ཨིན། ཤེས་རབ་ལུ་བྱོན་པ་ལེགས་སོ་ཞུ་ནི། ཤེས་རབ། ད་གློག་བརྙན་འདི་གི་ཏེ་སྦྱིན་བདག་གི་སྐོར་ལས་དུམ་གྲ་ཞུ་རུང་ཅིག་འབད་བ་ཅིན་སྦྱིན་བདག་ཁོ་ར་ཏེ་ཧེ་མ་ལས་ར་ང་བཅས་ར་ཏེ་འབྲུག་རྒྱལ་ཁབ་ནང་ལུ་གློག་བརྙན་རེ་རེ་གཉིས་གཉིས་སྦེ་ཐོན་ཏེ་སྡོད་པའི་སྐབས་སུ་ལས་ར་ཏེ་ཁོ་ར་གིས་འདི་ནང་ལུ་གློག་བརྙན་ནང་ལུ་བཅའ་མར་གཏོགས། འདི་ནང་ལུ་ལཱ་འབད། དེ་བཟུམ་སྦེ་ཏེ་གློག་བརྙན་ནང་ལུ་པར་བཏབ་ནི་གི་སྦྱང་བ་ཅིག་འབད། དེ་ལས་ཡུདཔ་ཅིག་ཁ་ལས་ཏེ་ད་ཉམས་མྱོང་ཐོབ་ཅི་ཐོབ་ཅི་འབདཝ་ད་ལུ་ཏེ་གློག་བརྙན་གྱི་སྦྱིན་བདག་འབད་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་གིས་ཁོ་ར་ལུ་སླབ་ཡང་སླབ་ཡི་ཟེར་ཞུ་ནི་ལགས། ཨ་རྟག་ར་ཏེ་ཁོ་ཕྱདཔ་ད་ལུ་ད་གློག་བརྙན་བཟོ་མི་གི་སྦྱིན་བདག་འདི་ཚུ་གི་གྲལ་ཁ་ལས་ཏེ་ད་འདི་ནང་ལུ་གཏན་འཇགས་སྦེ་ར་རྒུད་ཕོག་རུང་ཕོག་ཁེབ་ས་ཐོབ་རུང་ཐོབ་ང་དུས་ཅི་སྐྱིད་པོ་ཟེར་སང་ཕོད་མི་བཟོ་ནི་དང་ཏེ་ད་ད་རུང་དུས་ཅི་ཁེབ་ས་ཐོབ་ཅི་ཟེར་སང་ཕོད་མདུན་འདི་གི་ཡལ་ག་བཟོ་ནི་བཟུམ་སྦེ་མེན་པར་ཞིནམ་ལྟ་བུ་ན་བུ་ཏེ་ད་གློག་བརྙན་གཉིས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 ་ལོ་ལྟར་བཞིན་དུ་བཟོ་སྐྲུན་འབད་དེ་གི་སྦེ་འདུག་ཟེར་ཞུ་ནི། ཏེ་ག་མ་ཚོགས་གྲོགས་ཅིག་འབད་བ་ཅིན་པདྨ་ཚེ་རིང་ཨིན་ཟེར་ཞུ་ནི་ལགས། པདྨ་ཚེ་རིང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ར་འཁྲབ་རྩེདཔ་ལེ་ཤ་འདུག་ཟེར་ཞུ་ནི་ལགས། ཏེ་མིང་གཏམ་ཡོད་མི་སྐད་གྲགས་ཡོད་མི་ཏེ་འདི་ཚུ་གི་གྲལ་ཁ་ལས་གཅིག་འདི་ཏེ་འཁྲབ་རྩེདཔ་མོ་གི་དྲག་ཤོས་ཀྱི་ཏེ་གསོལ་ར་ལེན། དེ་བཟུམ་སྦེ་མི་མང་ག་ར་གིས་དགའ་མི་མོ་ར་ལུ་ཡང་ལྕོགས་གྲུབ་དང་རིག་རྩལ་ག་དང་ཡང་འགྲན་ཟླ་མེད་པའི་གི་ལྕོགས་གྲུབ་དང་རིག་རྩལ་ཡོད་མི་ཅིག་འདི་ལྷ་སྐྱིད་སྒྲོལ་མ་ཨིན། ཧམ་ཆེ་བའི་འཛམ་གླིང་ནང་གི་ལྷ་སྐྱིད་སྒྲོལ་མ། ད་ཧམ་ཆེ་བའི་འཛམ་གླིང་གི་སྡེ་ཚན་ལུ་ང་བཅས་དྲང་དྲང་ལཱ་འབད་མི་ཚུ་དང་ཏེ་དེ་བཟུམ་ང་བཅས་ཞྭ་ནག་སྤྲོ་བ་གི་ཧོངས་ཏོ་ལས་ད་ཉིན་གྲངས་50ཚུན་ཚོད་ཀྱི་བར་ན་ལུ་ཚོང་འབྲེལ་མ་ཏོག་ཏོ་སྦེ་འགྱོ་མི་འདི་ལུ་བཀྲ་ཤིས་བདེ་ལེགས་དང་ད་རུང་ནཱ་ལས་ཕར་ཏེ་ཉིནམ་བརྒྱ་བརྒྱ་སྦེ་ཚོང་འབྲེལ་ལེགས་ཤོམ་སྦེ་འགྱོ་བཏུབ་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ལྟོ་གི་དྲི་བ་འདི་ཏེ་ད་བཀོད་ཁྱབ་མདོ་ཆེན་ལས་སྦེ་འགོ་བཙུགས་ནི་ཟེར་ཞུ་ནི་ལགས། ཏེ་བཀོད་ཁྱབ་མདོ་ཆེན་གྱིས་ཏེ་ད་ཧམ་ཆེ་བའི་འཛམ་གླིང་ཟེར་བའི་གི་ཏེ་གློག་བརྙན་འདི་གི་སྐོར་ལས་ད་ཁྱོད་མདོ་ཆེན་ཅིག་འབདཝ་ལས་བརྟེན་ཏེ་གི་སྦེ་མདོ་ཆེན་གྱི་ཁ་ཐུག་ལས་ད་གློག་བརྙན་འདི་ལྟདམོ་གཟིགས་མི་འདི་ཚུ་ལུ་གློག་བརྙན་འདི་གི་སྐོར་ལས་མདོར་བསྡུས་ཅིག་སླབ་ཟེར་བ་ཅིན་ངོ་སྤྲོད་ག་དེ་སྦེ་འབད་ནི་ལགས། ཕྱི་རུ་བདེ་ལེགས་ཟེར་ཞུ་གེ་ལགས། དང་པ་ར་ག་ར་ལུ་ད་རིས་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ང་བཅས་ག་ར་མགྱོནམ་སྦེ་འབོ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ཨིན། ད་ད་རིས་ཀྱི་གློག་བརྙན་འདི་ཏེ་མ་པ་འབྲུག་མི་ཡོངས་ཀྱིས་ཏེ་ནཱ་ཐིམ་ཕུག་ལུ་སྟོན་ཏེ་ར་ཡོད་བཞིན་དུ་ཏེ་ཉིནམ་50དེ་ཅིག་ཏེ་རྒྱབ་སྐྱོར་མཛད་གནང་མི་འདི་ལུ་ཏེ་སེམས་ཀྱི་གཏིང་ལས་ར་དགའ་ཚོར་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ཨིན་ལགས། ད་གློག་བརྙན་ཧམ་ཆེ་བའི་འཛམ་གླིང་ཟེར་མི་འདི་ལགས། ཏེ་དེ་གི་སྐོར་ལས་ཏེ་ཆུང་ཀུ་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་དང་ཏེ་ད་ནི་དྲག་ཤོས་མགོནམ་རྡོ་རྗེ་སྨོ་ལགས། ད་ཁོ་དང་ང་སྦེ་ཏེ་ད་བསྟུན་གྲོས་ཅིག་རྐྱབ་སྦེ་ཏེ་ད་ནངས་པ་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་གློག་བརྙན་འདི་ཏེ་ད་ཨ་ནི་བཟུམ་ཅིག་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་ཨིན་ཅི་མིན་ཅི་ཏེ་གཞུང་གི་ཕྱག་ཞུ་མ་ཚུགས་ཏེ་གིས་འབད་དེ་འབད་ཟེར་ཅི་རུང་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་ཚུགས་པ་ཅིན་ཏེ་ཕྱག་ཞུ་ཟེར་དེ་ཅིག་མས་ཟེར། ཏེ་དེ་བཟུམ་མའི་གི་ཐུགས་བཞེད་གནང་ཁོ་ར་གིས་འོང་དོ་ལགས། ཏེ་ང་ར་གིས་མནོ་བསམ་དེ་སྦེ་བཏང་སྦེ་ཏེ་གློག་བརྙན་འདི་ཏེ་ད་ཁོ་གིས་འབྲིཝ་བཞིན་དུ་ང་གིས་ཧབ་སྦེ་བལྟ་ཡི་ང་ལས་ཏེ་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཡི་ཟེར་ཞུ་ནི་ཨིན་ལགས། ཏེ་གློག་བརྙན་འདི་ཏེ་ད་ཁག་གཉིས་སྦེ་ཏེ་ང་གིས་གོ་བ་དེ་སྦེ་ལེན་ཡི་ཟེར་ཞུ་ནི་ཨིན་ལགས། བཀོད་ཁྱབ་འདི་འབད་བའི་སྐབས་དེ་ལུ་ལགས། ཏེ་ཡོད་མི་དང་མེད་མི་གི་ཏེ་ད་བར་ན་ལུ་ཏེ་ག་དེ་སྦེ་འགྱོ་དོ་ཡོདཔ་ཨིན་ན་ལགས། ཏེ་མེད་མི་ཚུ་གི་ཏེ་མཇུག་ལུ་ཏེ་སྡུག་བསྔལ་དང་དེ་ལས་འབྲས་བུ་འདི་ག་བཟུམ་ཅིག་འོང་ནི་ཨིན་ན་ལགས། ཏེ་ཡོད་མི་ཚུ་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་ཡོད་མི་གུ་ཏེ་མནོ་བསམ་ལེགས་ཤོམ་སྦེ་ཏེ་བཏང་མ་ཚུགསཔ་ཅིག་འདྲཝ་ཅིག་འབད་བ་ཅིན་ཏེ་དེ་ལུ་ཏེ་ག་དེ་སྦེ་འགྱོ་ནི་ཨིན་ན། ཏེ་ཨ་ནི་གློག་བརྙན་འདི་གཟིགས་དཔ་འདྲཝ་ཅིག་འབད་བ་ཅིན་ཏེ་གོ་བ་འདི་ལེགས་ཤོམ་སྦེ་ར་ལེན་ཚུགས་ཟེར་ཞུ་ནི་ཨིན་ལགས། ཏེ་གློག་བརྙན་གྱི་བཅུད་འདི་མ་པ་ཏེ་ཨ་ནི་བཟུམ་ཅིག་གུ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་གློག་བརྙན་འདི་གི་ཏེ་བརྗོད་དོན་འདི་ཚུ་ཏེ་མ་པ་ད་མི་ཧ་ལམ་ཅིག་གིས་བལྟ་ཚར་སོང་སྟེ་ག་ར་གིས་ཏེ་ཧ་གོ་གོ་འོང་ཟེར་ཞུ་ནི་ལགས། ད་ནཱ་སྦྱིན་བདག་ལུ་ཨ་ནི་ཅིག་ཞུ་དགོ་པས་ལགས། ད་གློག་བརྙན་འདི་གི་ཏེ་ད་ལོ་རྒྱུས་འདི་ཚུ་ང་བཅས་གོ་སྦེ་འབདཝ་ད་ལུ་ཏེ་འགོ་དང་པ་ཏེ་གློག་བརྙན་འདི་བཟོ་བའི་སྐབས་སུ་ཏེ་ད་སྦྱིན་བདག་ཁྱོད་ར་མེན་མས། ཏེ་རོགས་ཆུང་དུ་པིག་ཅརསི་གི་ཧོང་ཏོ་ལུ་བཟོ་ཞིནམ་ད་ལུ་ཏེ་ཁྱོད་ཀྱིས་ཏེ་ཉོ་ཉོ་སྦེ་ཨ་ནི་བཟུམ་སྦེ་ཨིན་མས། ཏེ་འདི་ག་ཅི་བཟུམ་མནོ་བསམ་བཏང་སྟེ་ཉོ་ཡི་ལགས། ང་བཅས་གློག་བརྙན་འདི་གི་ཁྱོད་ར་གིས་བལྟ་ཚར་སྦེ་ད་ཨ་ནི་གི་གློག་བརྙན་འདི་གིས་སྐད་ཅིག་རྐྱབ་འོང་ཟེར་མནོ་སྦེ་མནོ་བསམ་བཏང་སྟེ་ཉོ་ཉོ་ཨིན་ན། ཡང་ཅིན་ཏེ་ང་ད་ཁྱོད་ར་ལུ་ད་ཅི་ཁྱོད་རའི་སྐོར་ལས་ཞུ་དོ་བཟུམ་སྦེ་ར་ད་གི་ཕོ་རུ་ནམ་ཅིག་སེམས་སྐྱོ་ནི་ཟེར་མི་ཁེ་ཐོབ་རུང་གནམ་མེད་ས་མེད་དགའ་ནི་ཟེར་མི་ཅིག་འབད་ནི་འདི་གིས་ཉོ་ཉོ་ཨིན་ན་ག་དེ་སྨོ་ལགས། ལགས། དང་པ་ར་ཏེ་ད་ཐད་ཀར་དུ་ལན་ཐད་ཀར་དུ་ལན་འདི་མ་ཞུ་བའི་གི་ཧེ་མ་ལས་ར་ཏེ་ད་རྒྱང་མཐོང་ཊེ་ལི་བི་ཤཱན་བརྙན་ཐུང་གཟིགས་གནང་མི་འབྲུག་རྒྱལ་ཁབ་མཐའ་དབུས་མེད་པ་ག་ར་ལུ་ཏེ་ཕྱི་དྲོ་བདེ་ལེགས་ཟེར་ཞུ་གེ་ལགས། ཏེ་ད་ད་ལྟོ་ནཱ་ཚེ་རིང་གིས་གསུངས་མི་གི་ལན་གྱི་ཐད་ཀར་དུ་ཞུ་དོ་ཅིག་འབད་བ་ཅིན་ལགས། གློག་བརྙན་འདི་ཧེ་མ་བཟོཝ་ད་ལུ་ང་བཅས་ཆ་རོགས་ཆུང་དུ་པིག་ཅརསི་ཟེར་ལགས། ཏེ་ཁོ་རའི་མིང་ཚེ་རིང་དབང་ཕྱུག་ཟེར་ཞུ་ཡི། ཏེ་ཁོ་གིས་སྦེ་བཟོ་བཟོཝ་ཨིན་ཟེར་ཞུ་ནི་ལགས། ཏེ་ཧེ་མ་གློག་བརྙན་འདི་བཟོ་ཚར་སྦེ་ཏེ་པོསཊ་པྲོ་ཌག་ཤཱན་ཟེར་འབདཝ་མས། ཏེ་ཨ་ནི་ཚུ་འབད་ཚར་སྦེ་ག་ར་འབད་ཚརཝ་ད་ལུ་ཏེ་དུམ་གྲ་ཅིག་ཏེ་ད་ང་བཅས་ར་གཉིས་ག་ར་ཆ་ར་འཆམ་ཏོག་ཏོ་སྦེ་ཕོ་རྒནམ་ནུ་གཅུང་བཟུམ་སྦེ་སྡོདཔ་མས། ཏེ་དུམ་གྲ་ཅིག་ཏེ་ང་མི་གིས་བདའ་མི་ཟུན་པས། ཏེ་ཁོ་ལུ་དུམ་གྲ་ཅིག་སྟབས་མ་བདེཝ་ཨ་ནི་སྦེ་ཡོད། འབད་ནི་འདི་གིས་ད་ཁྱོད་ལྟ་བུ་ན་བུ་གློག་བརྙན་བཟོ་སྟེ་ར་སྡོད་མི་ཅིག་མས། གློག་བརྙན་འདི་ཁྱོད་ཉོ་བ་ཅིན་ཟེར་ཁོ་གིས་དྲི་བ་དེ་སྦེ་ཐོན་འོང་ཡི་ཟེར་ཞུ་ནི་ལགས། ལགས། ཏེ་དེ་སྦེ་འབདཝ་ད་ལུ་ང་གིས་བིག་མ་ནང་ལུ་ཏེ་ཕི་ལིམ་རི་བིའུ་ཟེར་འབད་ནི་ཡོད་ལགས། ཏེ་མི་ནང་བལྟ་སྦེ་འབདཝ་ད་ལུ་ཕྲང་ཕྲང་ར་གློག་བརྙན་འདི་གི་ཏེ་ཁེབ་ས་འདི་གི་ཐོག་ལུ་མ་བལྟ་བར་འབད་ཞིནམ་ལས་གློག་བརྙན་འདི་གི་དོན་ཚིག་གློག་བརྙན་འདི་གི་བཅུད་དོན་འདི་གི་གསུང་འདི་གིས་འབྲུག་རྒྱལ་ཁབ་ནང་ལུ་མི་སྡེ་ནང་ལུ་གནམ་མེད་ས་མེད་ཀྱི་ཕན་ཐོགས་ཚུགས་པའི་གི་ཏེ་གསུང་ཅིག་ཨིན་པས་ཟེར་མནོ་སྟེ་གིས་སྦེ་ཏི་རུ་གུ་བལྟ་ར་མ་བལྟ་ཟེར་ཞུ་ནི་ལགས། ལགས། ཕྲང་ཕྲང་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཕན་ཐོགས་ཚུགས་ནི་མས་ཟེར་བའི་མནོ་བསམ་བཏང་སྟེ་གིས་སྦེ་ང་ར་གིས་དེ་སྦེ་གྲོས་ཐག་བཅད་ཅི་ཟེར་ཞུ་ནི་ལགས། ལགས་ལགས་ལགས། ད་ཏེ་ད་ད་རེས་ད་ལྟོ་ཚོང་འབྲེལ་ད་ལྟོ་ཚུན་ཚོད་ཀྱི་ཚོང་འབྲེལ་འདི་ཚུ་བལྟ་སྦེ་འབདཝ་ད་ལུ་ཏེ་ཁྱོད་ཀྱིས་ད་ལྟོ་ཨ་ཕི་ནང་ལུ་ཏེ་ཐེངས་པོ་ཅིག་ནང་ལུ་ཁྱོད་ར་གིས་ཏེ་མནོ་བསམ་བཅད་མི་འདི་ཏེ་ད་ག་དེ་སྦེ་མནོ་བསམ་བཏང་དོ་ལགས། ཡང་མ་ཚད་དེ་ཚེ་འབདན་ང་ཏེ་ང་སྤྱོ་མེད་འབདཝ་ཚུ་ར་དེ་ཚེ་མེད་ཟེར་མནོ་བསམ་བཏང་གེ་ལགས། ག་དེ་སྦེ་བཏང་དོ་ལགས། ཏེ་ད་ག་ར་འདི་ཚུ་བྱ་བ་ལམ་འགྲོ་འགྱོ་མི་འདི་དམ་དཀོན་མཆོག་གསུམ་གྱི་ཐུགས་རྗེ་དང་ཏེ་ང་བཅས་ར་གི་ཏེ་ད་སྒོམ་ཀུང་སི་འདི་ཚུ་གི་ཏེ་ཐུགས་སྨོན་ལས་བརྟེན་ཏེ་གིས་སྦེ་དེ་ལས་ང་བཅས་ར་ཆ་རོགས་ཏེ་ཧམ་ཆེ་བའི་འཛམ་གླིང་བཟོ་སྐྲུན་འབད་མི་གི་ཏེ་གློག་བརྙན་བཀོད་ཁྱབ་རྟ་ལོག་དབང་ཕྱུག། དེ་ལས་ཀེམ་ར་མེན། དེ་ལས་ཊེཀ་ནི་ཀལ་གྱི་མི་འདི་ཚུ། དེ་ལས་གསུང་འབྲི་མི། དེ་ལས་འདི་ནང་ལུ་འཁྲབ་རྩེདཔ་ཕོ་དང་མོ་ག་ར་གིས་མཐུན་ཏོག་ཏོ་སྦེ་ཕྱག་ལཱ་མཛད་གནང་མི་གི་གྲུབ་འབྲས་ཅིག་དང་དེ་ལས་ཅིག་ང་ར་གིས་ཏེ་བསོད་བདེ་བསོད་ནམས་རླུང་རྟ་འདི་ཚུ་འབག་པའི་གི་ཁ་ཐུག་རྐྱབ་སྟེ་གིས་སྦེ་ད་རེས་གློག་བརྙན་འདི་ལེན་ཚར་བའི་ཤུལ་ལུ་ཏེ་འགྱོད་པ་མེད་ཟེར་ཞུ་ནི་ལགས། དང་པ་ཅིག་ལུ་དུས་ཅི་གནམ་ལོ་2016གི་ཏེ་གློག་བརྙན་ཐེངས་16པའི་ནང་ལུ་ཏེ་ང་བཅས་ར་གི་བློན་ཆེན་གྱི་ཏེ་གཟེངས་བསྟོད་རྟགས་མ་ཅིག་ཡང་ཐོབ། དེའི་ཁ་སྐོང་ད་རིས་མར་གློག་བརྙན་ཁང་ནང་ལུ་མི་འདི་ཚུ་གི་གདོང་ཁ་ལུ་ཏེ་གློག་བརྙན་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་དེ་འབད་ས་ཅིག་རུང་གློག་བརྙན་འདི་ཚུ་ག་ར་ བཅུད་ལྡན་ཡོད་མི་གསུང་ལེགས་ཤོམ་ཡོད་མི་རྒྱལ་ཁབ་ལུ་ཕན་ཐོགས་མི་མི་སྡེ་ནང་ལུ་ཕན་ཐོགས་མི་ན་གཞོན་ལུ་ཕན་ཐོགས་མི་གི་གློག་བརྙན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་དེ་སྦེ་ར་ཕྱག་ཞུ་ནི་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ཞུ་ནི་ལགས། ད་གློག་བརྙན་འདི་ནང་གི་ཏེ་ཞབས་ཁྲ་གི་མཐོང་སྣང་ཐུང་ཀུ་ཅིག་ང་བཅས་ལྟདམོ་གཟིགས་མི་ཚུ་ལུ་ཐུགས་སྤྲོ་བ་འབྱུང་ནི་གི་དོན་ལས་ཚར་ཅིག་ཕུལ་གེ་ཟེར་ཞུ་ལགས། ལགས་སོ་བཀའ་དྲིན་ཆེ། ད་ནཱ་འཁྲབ་རྩེདཔ་སྨོ་ཏེ་ལྷ་སྐྱིད་སྒྲོལ་མ་ལུ་ཞུ་དགོ་པས་ཞུ་ནི་ལགས། ད་ལྷ་སྐྱིད་ཁྱོད་ར་གི་སེམས་ཁ་ལས་འབད་བ་ཅིན་ད་ལྟོ་གི་གློག་བརྙན་འདི་ཚོང་འབྲེལ་འགྱོ་མི་ཅིག་ཏེ་ད་འཁྲབ་རྩེདཔ་འདི་ཚུ་ལས་བརྟེན་ཏེ་མེན་ཟེར་མནོཝ་མས་ག་ལགས། ག་ཅི་ཟེར་བ་ཅིན་འདི་ནང་ལུ་འཁྲབ་རྩེདཔ་ག་ར་མིང་གཏམ་ཡོད་མི་ཚེ་རིང་ཕུན་ཚོགས་དེ་བཟུམ་སྦེ་ད་ཡོངས་གྲགས་ལུ་སེར་གེལ་ཟེར་སླབ་མི་བསོད་ནམས་བསྟན་འཛིན་དེ་ལས་དགེ་རྡོ་རྗེ་ད་ག་ར་འདི་ནང་ལུ་ཡོད་པའི་འབདཝ་ད་ལུ་ག་དེ་སྦེ་མནོ་བསམ་བཏང་དོ་ལགས། ཡང་གསུང་ལས་བརྟེན་ཏེ་ཨིན་ན་ཡང་ཅིན་ད་ལ་ལུ་ཅིག་ད་གསུང་ལེགས་ཤོམ་མེད་དེ་འབད་ཞུ་རུང་འཁྲབ་རྩེདཔ་ལུ་བལྟ་སྟེ་གིས་སྦེ་གནམ་མེད་ས་མེད་འགྱོཝ་མས་པ་ལགས་ཡོངས་གྲགས། ད་དང་པ་ར་ཁྱོད་ཀྱིས་ལན་འདི་མ་ཞུ་བའི་ཧེ་མ་ཏེ་ད་རེས་ང་བཅས་ར་རང་ཟླ་གསུམ་པའི་གི་ཚེས་10་འདི་སྨོ་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་མཐའ་དབུས་མེད་པ་ག་ར་ང་བཅས་ར་དྲིན་ཅན་གྱི་ཕམ་བླ་མ་ངག་དབང་རྣམ་རྒྱལ་གྱི་སྐུ་མཆོད་འབད་ནི་འདི་གིས་ཏེ་ག་ཏེ་འགྱོ་སྟེ་འབད་རུང་ལྷ་ཁང་དགོན་སྡེ་དེ་ལས་རྫོང་གཞིས་ཁག་ག་ཏེ་འགྱོ་སྟེ་འབད་རུང་ག་ར་ཞབས་དྲུང་ལུ་དད་པ་དང་མོས་གུས་ཀྱི་ལས་མོས་གུས་ཀྱི་སྒོ་ལས་རོགས་ཕྱག་དང་མཆོདཔ་ཕུལ་ས་མཇལ་ཡི་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ཏེ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་འདི་ནང་ལུ་ཏེ་བླ་མ་ངག་དབང་རྣམ་རྒྱལ་འདི་གནམ་མེད་ས་མེད་བཀའ་དྲིན་ཆེཝ་ཨིནམ་ག་ར་གིས་མཁྱེན་མཁྱེནམ་སྦེ། དེ་འབད་ནི་འདི་གིས་ཏེ་དེ་དང་གཅིག་ཁར་ལུ་ང་བཅས་སྤྱིར་འབྲུག་པའི་མི་སེར་ཡོངས་ལྷག་པར་དུ་ང་བཅས་འབྲུག་གློག་བརྙན་ཚོགས་པ་དེ་ནང་དོན་ཉིད་ལས་ང་བཅས་ལྷམ་ཆེ་བའི་བཟའ་ཚང་ཚུ་གི་ཁ་ཐུག་ལས་བླ་མ་ངག་དབང་རྣམ་རྒྱལ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ཁྱོད་ཀྱིས་ཐད་ཀར་གྱི་ལན་འདི་ཞུ་འདྲཝ་ཅིག་འབད་བ་ཅིན་འདི་ང་ར་གི་བསམ་འཆར་ཨིན་ཟེར་ཞུ་ནི། ལགས། ད་ལྷམ་ཆེ་བའི་འཛམ་གླིང་ཟེརཝ་ད་ལུ་ད་ང་བཅས་འཁྲབ་རྩེདཔ་ཨ་ནི་ག་ཅི་ལོ་ལགས་ཧེ་མ་ལས་རྩེད་མི་ཉམས་མྱོང་ཡོད་མི་ཙང་ཙ་གིས་སྦེ་ཡོད་ནི་རྐྱངམ་ཅིག་གིས་སྦེ་མེན་པས་ཟེར་ཞུ་ནི་ཨིན་ལགས། ང་ར་གི་བསམ་འཆར་འབད་བ་ཅིན་ད་རེས་ནངས་པ་གི་དུས་དང་བསྟུནམ་ད་ལུ་ད་ང་བཅས་མི་སེར་སྤྱིར་བཏང་ལགས་སེམས་ཨ་ནི་སེམས་འདི་ཡེངས་ས་གི་ས་གོ་ལེ་ཤ་འདུག་པ་ལགས། དཔེར་ན་ད་རེས་ནངས་པའི་གནས་སྟངས་མི་ག་ར་ཤོ་དང་ཏཱས་སྨོ་ལགས། དེ་ལས་ཆང་སྨྱོ་རྫས་ཨ་ནི་གིས་སྦེ་སེམས་ཡེངས། དེ་ལས་བརྟེན་ཏེ་བཟའ་ཚང་ནང་སྟབས་བདེཝ་མ་བདེཝ། དེ་ལས་བརྟེན་ཏེ་བུ་གཞི་ལུ་སྟབས་བདེཝ་མ་བདེཝ། ཨ་ནི་བཟུམ་མའི་གནས་སྟངས་ད་ལྟོ་བྱུང་བའི་སྒང་ར་ཨིན་པས་པ་ལགས། ཏེ་ཨ་ནི་བྱུང་བའི་སྒང་གི་གནས་སྟངས་འདི་ཏེ་རུང་ཨ་ནི་དྲག་ཤོས་དགེ་རྡོ་རྗེ་གིས་ཏེ་ཁོ་ར་གི་གསུང་ཆོས་ནང་ཕབ་སྟེ་གིས་སྦེ་ད་མི་སེར་ལུ་ཨ་ནི་བཟུམ་གྱི་དབང་དུ་ཐལ་སོ་མི་མི་འདི་ཚུ་ལུ་ད་ཨ་ནི་སྦེ་དྲན་གསོ་བཟུམ་ཅིག་དང་དེ་ལས་ན་གཞོན་འདི་ཚུ་ལུ་ཨ་ནི་བཟུམ་མའི་དབང་དུ་འགྱོ་བ་ཅིན་ཤུལ་ལས་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། ཨ་ནི་གི་སྐོར་ལས་གསུང་འདི་ལེགས་ཤོམ་སྦེ་བྲིས་ཚརཝ་ད་ལུ་ད་བཀོད་ཁྱབ་མདོ་ཆེན་འདི་ད་ལོ་བོང་ཆུ་ཨིན་མས། དེ་དང་བསྟུན་སྦེ་པར་བཏབ་མི་འདི་ཏེ་ང་བཅས་ཀྱི་ཨའུ་བཙན་སྐྱིད་རྡོ་རྗེ་ཨིན་མས། དེ་དང་འདྲཝ་སྦེ་རྩེད་མི་ཆ་རོགས་འདི་ག་ར་ནཱ་ཚེ་རིང་ཕུན་ཚོགས་སེར་རྒྱལ་ཁྱོད་ར་གིས་གསུང་དོ་བཟུམ་སྦེ་ཤེས་རབ། ཨ་ནི་འབདཝ་ད་ག་ར་ཕུན་སུམ་ཚོགས་ཏོག་ཏོ་སྦེ་དེ་ནང་དེ་ཉིད་ལས་ཏེ་རོགས་བཟོ་སྐྲུན་པ་ཧེ་མ་འབད་བ་ཅིན་ཨ་ཆུང་དུ་སྨོ་ལགས་ཁོང་ར་གིས་མ་བཏུབ་བཏུབ་སྦེ་ཏེ་ང་བཅས་ལུ་ག་ར་གཅིག་གིས་གཅིག་ལུ་ཏེ་ཆ་རོགས་ཕར་བཟོ་བཟོ་མི་བཅའ་འཐུ་མི་ག་ར་གིས་སེམས་དང་མནོ་བསམ་གཅིག་ཁར་མཐུན་ཏེ་སྦེ་ད་མི་སྡེ་ལུ་ཕན་པའི་གི་གསུང་ཅིག་ཨིན་པས། དེ་ང་བཅས་ཆ་ཁྱབ་ག་ར་གིས་ལེགས་ཤོམ་སྦེ་ཕྱག་ཞུ་གེ་ཟེར། ཏེ་ཨ་ནི་གིས་སྦེ་མནོ་བསམ་བཏང་སྟེ་འབད་ནི་དེ་གིས་མེན་ན་ཟེར་ང་རའི་སེམས་ཁ་ལས་འདི་ཨ་ནི་སྦེ་འཆརཝ་མས་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ཞུ་ནི་ལགས། ད་དེ་བཟུམ་སྦེ་ད་ཤེས་རབ་ལུ་ཨ་ནི་ཅིག་ཞུ་དགོ་པས་ལགས། ད་ང་གིས་གློག་བརྙན་འདི་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་ཤེས་རབ་ཁྱོད་ཀྱི་ཨ་ནཱ་ལུ་ཕུརཔ་དབངམོ་ཟེར་མི་གི་བུམོ་ཅིག་གི་འགན་ཁུར་ལེན་ཏེ་གིས་སྦེ་རྩེད་དེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་བལྟཝ་ད་ལུ་ད་ལྟོ་ཚུན་ཚོད་ཁྱོད་ར་གིས་རྩེད་མི་གི་གློག་བརྙན་འདི་ཚུ་གི་གློག་བརྙན་ནང་ལས་འབད་དེ་འབད་ཞུ་རུང་འདྲ། ད་ལྟོ་ཚུན་ཚོད་ཁྱོད་ར་གིས་རྩེད་མི་གི་གྲལ་ཁ་ལས་འབད་དེ་འབད་ཞུ་རུང་འདྲ། ད་ཨ་ནི་ད་ལྟོ་ཕུརཔ་དབངམོ་ཟེར་མི་གི་འགན་ཁུར་འདི་ང་གིས་འབད་བ་ཅིན་འདི་གནམ་མེད་ས་མེད་ལཱ་ཁག་འདི་ང་བཅས་ཀྱིས་ཨ་ནི་སྦེ་བལྟཝ་འདྲཝ་ཅིག་འབད་བ་ཅིན་འཁྲབ་རྩེདཔ་ཧ་ལམ་ཅིག་གིས་འདི་གི་ཕུརཔ་དབངམོ་གི་འགན་ཁུར་འདི་འབག་མི་ཚུགས་ནི་བཟུམ་ཅིག་སྦེ་ཚོརཝ་མས། ད་དེ་འབདཝ་ད་ལུ་ཁྱོད་ར་འདི་ནང་ལུ་རྩེད་མི་ཁྱོད་ར་འབདཝ་ལས་བརྟེན་ཏེ་ད་འདི་གི་ཏེ་ཁྱོད་ར་གིས་ཏེ་ག་དེ་སྦེ་ཚོར་ཡི་ག། ཡང་ཅིན་ཏེ་ཕུརཔ་དབངམོ་ཟེར་མི་གི་འགན་ཁུར་འདི་ཁྱོད་ཀྱིས་འཇམ་ཏོང་ཏོ་སྦེ་ཏེ་ཨིང་སྐད་ནང་ལུ་འབད་བ་ཅིན་piece of cake ཟེར་སླབ་མི་སྨོ་ལགས། ཏེ་ག་ནི་ཡང་ཅིག་མེད་མི་ཅིག་སྦེ་ཁྱོད་ཀྱིས་རྩེད་ཚུགསཔ་ཅིག་ག། ལགས་བཀའ་དྲིན་ཆེ་ལགས། དང་པ་ར་ད་ལྟོ་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ག་ར་ལུ་ཕྱི་རུ་བདེ་ལེགས་དང་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ག་ར་གཟུགས་བཟང་སྦེ་ཡོད་མནོ་བའི་རེ་བ་ཡོད་ལགས། ཏེ་ནཱ་གི་ལན་འདི་ཞུ་བ་ཅིན་ཨ་ནི་ཕུརཔ་དབངམོ་གི་རུ་གསུང་འདི་ང་ལུ་ལྷོདཔ་ཅིག་ང་གིས་ཨ་ནི་གསུང་ལྟཝ་ཅིག་ར་ང་ཕུརཔ་དབངམོ་གི་ཨ་ནི་རོལ་འདི་གནམ་མེད་ས་མེད་དགའ་ཡི། ཏེ་ལཱ་ཁག་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ཤུ་ཊིང་འབད་འབདཝ་ད་ལུ་གནམ་མེད་ས་མེད་སྟབས་མ་བདེཝ་ཅིག་འདི་མ་ཐོན། ག་ཅི་སྨོ་ཟེར་བ་ཅིན་སྐུ་ཞབས་རྡོར་ཆེན་དེ་ལས་ང་ར་གི་ཀོ་ཀཱསི་སྨོ་ལགས། ཨའུ་ལྷ་སྐྱིད་དེ་ལས་སེར་རྒྱལ་ཚེ་རིང་ཕུན་ཚོགས་ཁོང་འདི་ཚུ་གིས་རྒྱབ་སྐྱོར་འབད་ནི་འདི་གིས་གནམ་མེད་ས་མེད་ལཱ་ཁག་ཅིག་འདི་མ་ཚོར་ཟེར་ཞུ་ནི་སྦེ་ཨིན་ལགས། མ་པ་ཕུརཔ་སྦོམ་གྱི་རོལ་འདི་ང་གིས་ཨ་ནི་བཟུམ་ངུ་ནི་དང་ཨ་ནི་འདི་ཚུ་འདི་ཧེ་མ་ལས་ཨ་ཙི་རེ་ཉམས་མྱོང་ཡོད་ནི་འདི་གིས་མེན་ན་ཟེར་མནོ་བཏངམ་མས་ལགས། གནམ་མེད་ས་མེད་དཀའ་ངལ་ཅིག་འདི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ད་རུང་ར་ཏེ་ལྟད་མོ་གཟིགས་མི་ཚུ་ལུ་ཏེ་གློག་བརྙན་འདི་གི་མཐོང་སྣང་ཐུང་ཀུ་ཅིག་ཚར་ཅིག་ཕུལ་གེ་ཟེར་ཞུ་ལགས། ཕུརཔ་སྦོམ། ཁྱོད་འདུག་འདི་མེན་ན། ཤོག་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 སྨན་ཁང་འགྱོ། ཤོག་ཤོག། སློབ་དཔོན། ཧེ་མ་ར་མོ་སྨན་ཁང་སྐྱེལ་བར་འགྱོ་དགོ་པས། ཨ་ཙི་ངལ་དུབ་པས་ཤིག། ལགས་སོ་ལགས། ཏེ་ད་སྐུ་ཞབས་རྡོར་ཆེན་ལན་ཅིག་ཞུ་དགོ་པས་ལགས། ད་གློག་བརྙན་འདི་ཏེ་སྐད་ཆ་འབད་མི་ཁྱོད་ར་མས། ད་ལྟོ་ཁྱོད་ར་གིས་སླབ་དོ་བཟུམ་སྦེ་ད་སྲུང་གི་གནས་སྐབས་དང་ཏེ་ད་འདི་གི་ཏེ་སྲུང་འདི་གི་ལོ་རྒྱུས་འདི་ཚུ་ད་ཁྱོད་ར་དང་མགོནམ་རྡོ་རྗེ་ཁྱོད་ར་གཉིས་བསྟུན་གྲོས་འབད་འབད་ད་ཨ་ནི་བཟུམ་ཅིག་བཟོ་གེ་ཟེར། ད་གློག་བརྙན་འདི་བཟོ་ཚར་སྦེ་ནཱ་ཏེ་ར་བཟོ་ཚརཝ་ད་ལུ་ཏེ་ད་གློག་བརྙན་འདི་སྦྱིན་བདག་གི་ཧོངས་ཏོ་ལས་ད་བཙོང་ནི་གི་ལོ་རྒྱུས་ཅིག་སླབ་འབདཝ་ད་ལུ་ཏེ་ཁྱོད་ར་ད་གློག་བརྙན་གྱི་སྐུ་ཞབས་རྐྱངམ་ཅིག་མེན། ཁྱོད་ར་འདི་ནང་གློག་བརྙན་གྱི་ཚོང་རྐྱབ་སྟེ་སྡོད་མི་ཅིག་མ་ནི་འབདཝ་ད་ལུ་ཝའི་གློག་བརྙན་འདི་ཁྱོད་ཉོ་དགོ་ན་ཟེར་མནོ་བསམ་མ་བཏང་ག་ལགས། ཡང་ཅིན་ཏེ་ད་ད་རེས་ཚོང་འབྲེལ་ཨ་ནི་བཟུམ་ཅིག་བྱུང་། དེ་ལས་བློན་ཆེན་གྱི་གཟེངས་བསྟོད་ཀྱི་རྟགས་མ་ཡང་ཐོབ་འོང་ཟེར་མནོ་བསམ་ཅིག་མ་བཏང་མེན་ན་ག་དེ་སྨོ་ལགས། ད་འདི་ག་ཅི་སྨོ་ཅིན་ད་ང་གློག་བརྙན་འདི་བཟོ་ཚར་བའི་འབདཝ་ད་ལུ་ཚོང་འབྲེལ་འཐབ་ནི་དང་འདི་ཚུ་ད་བཟའ་ཚང་འབད་བ་ཅིན་ཁྱོད་བཟའ་ཚང་ངོ་མ་སྦེ་སྡོད་ནི་འབདཝ་ད་ལགས། དེ་བསྟུན་གྲོས་ཧེ་མ་ཤེས་ད་ཅིག་ཁར་ལོ་རྒྱུས་ཤེས་ད་ཅིག་ཁར་ཐོན་ཏེ་འོང་། པདྨ་ཚེ་རིང་འདི་ཤུལ་མ་རྐྱངམ་ཅིག་འོང་ཨ་ནི་འབདཝ་ད་ལགས། གློག་བརྙན་འདི་གི་ཐད་ཁར་ཡོདཔ་ད་འདི་མ་པ་བཟོ་ཚར་བའི་གི་ཤུལ་ལུ་འདི་ང་བཅས་ཀྱིས་ཨ་ནི་སྦེ་ཧེ་མ་ཨ་ནི་འཁྲབ་སྲུང་འདི་གུ་ཡོད་པའི་སྒང་ལས་ར་ཏེ་ཤེས་པས་ཟེར་ཞུ་ནི་སྦེ་ལགས། ཚོང་འབྲེལ་འདི་ག་དེ་སྦེ་འགྱོ་ནི་ཨིན་ན་ལགས། ཏེ་དེ་ཁར་ལུ་འཁྲབ་རྩེདཔ་སྦེ་རྩེད་མི་ཆ་ཁྱབ་མས། དེ་ཚུ་ག་ར་ཏེ་ཉམས་མྱོང་ཡོད་མི་ཏེ་གཅིག་བ་གཅིག་དྲགཔ་ཨ་ནི་བཟུམ་ཙང་ཙ་ར་འབད་འབད་འབད་ཏེ་ག་ར་རང་གི་མནོ་མི་འདི་ཐོབ་ཞིནམ་ལས་ཏེ་འདི་ཚོང་འབྲེལ་ནང་ལུ་འདི་ཏེ་འཐུས་ཤོར་འོང་ཟེར་འདི་ང་གིས་མནོ་བསམ་མ་བཏང་ཟེར་ཞུ་ནི་སྦེ་ལགས། ཏེ་ད་ཚོང་འབྲེལ་འདི་གི་ཐད་ཁར་ལྷོདཔ་ད་ལུ་ཏེ་ཧེ་མ་གི་ནང་ཆུང་དུ་པྲོ་ཌག་ཤཱན་མས་སྨོ་ལགས། ཏེ་འདི་གི་ཧེ་མ་ཡང་འབྲུག་སྒྲ་གླིང་པའི་བཀྲ་ཤིས་ཁོ་དང་གཅིག་ཁར་མཛད་ཡི་ཟེར་ཞུ་ནི་སྦེ་ལགས། ཏེ་ཁོ་རའི་གི་ཐད་ཁར་ལྷོདཔ་ད་ཁོ་གིས་དེ་སྦེ་ཨ་ནི་སྦེ་བཙོང་ནི་ཟེར་བའི་གི་ལོ་རྒྱུས་འདི་མ་ཐོན་ཟེར་ཞུ་ནི་སྦེ་ལགས། ཏེ་སྟབས་ཅིག་མ་བདེ་བ་ལས་བརྟེན་ཏེ་གིས་ལགས། ཏེ་འདི་ཏེ་ཨ་ནི་སྦེ་བཙོང་དགོཔ་ཅིག་ཐལ་སོ་ཡི་ཟེར་ཞུ་ནི་སྦེ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ལེན་ནི་གི་མནོ་བསམ་ཅིག་འདི་བཏང་ཡི་ལགས་ང་གིས། ཏེ་དེ་སྦེ་འབདཝ་ད་ལུ་ཏེ་བར་ན་ཏེ་དོ་རུང་སྤྲོ་བ་གནམ་མེད་ས་མེད་ཐེབས་བསྐྱེད་དེ་གིས་ར་འོང་ཡི་ལགས། ཁོ་ར་གིས་ད་ཅི་གསུངས་དོ་བཟུམ་སྦེ་ལགས་ནཱ་ལུ་པདྨ་ཚེ་རིང་གིས། ཏེ་འདི་གནམ་མེད་ས་མེད་ཏེ་མ་ང་བཅས་ར་གི་ཏེ་རྒྱལ་ཁབ་ནང་ལུ་ཕན་ཐོགས་ཚུགས་པའི་གློག་བརྙན་ཅིག་ཨིན་པས། ཏེ་དེ་སྦེ་འདི་ཏེ་ད་ཁོ་ལུ་གོ་སྐབས་ཅིག་ལེན་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། ཏེ་ཁོ་གློག་བརྙན་ཅིག་སྟོན་མ་ཚར་ཏེ་གིས་འབད་རུང་ཏེ་འགན་ཁུར་ག་དེ་སྦེ་ཨིན་རུང་འབག་སྟེ་གིས་ཨིན་རུང་ཁོ་གིས་ཏེ་ཚུ་སྦེ་ར་སྟོན་ནི་ཕན་པ་ཅིག་ཨིན་འདི་གིས་ར་བཏུབ་ཟེར། ཏེ་ཁོ་གིས་དེ་སྦེ་སླབ་ཐོན་ཡི་ཟེར་ཞུ་ནི་སྦེ་ལགས། ཏེ་དེ་སྦེ་འབདཝ་ལས་བརྟེན་ཏེ་གིས་མནོ་བསམ་ཅིག་འདི་བཏང་ཡི་ཟེར་ཞུ་ནི་སྦེ། ཏེ་གློག་བརྙན་འདི་གནམ་མེད་ས་མེད་ལེགས་ཤོམ་ཡོད། ཏེ་བཅུད་ཡོད་མི་ཅིག་སྦེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ག་ར་དེ་ཁར་ལུ་ཀཱསཊ་ག་ར་ཚངམ་སྦེ་མི་ཐོབ་པས་ལགས། ཏེ་ཨ་ནི་ཁར་ཨ་ནི་སྦེ་ཐོབ་སྦེ་འབདཝ་ད་ལུ་ཏེ་སེམས་འདི་ཤོར་ཡི་ཟེར་ཞུ་ནི་སྦེ་ལགས། ལགས་ལགས། ད་ལྷ་སྐྱིད་ལུ་ཨ་ནི་ཅིག་ཞུ་དགོ་པས་ལགས། ད་ཨ་ནི་གློག་བརྙན་འདི་བཟོ་བའི་གི་སྐབས་སུ་ལུ་ད་ལེགས་ཤོམ་འབད་རུང་འདྲ་བཟོ་འབད་རུང་འདྲ་ཁྱོད་ར་ལུ་ཏེ་ད་གནས་སྟངས་འབད་རུང་འདྲ་ཡང་ཅིན་མཇལ་མ་ཚུགས་པའི་གི་ལོ་རྒྱུས་འབད་དེ་འབད་རུང་འདྲ། ད་ག་ཅི་སྨོ་ཅིན་ཧེ་མ་ལས་ར་ཏེ་ད་གློག་བརྙན་གྱི་མིང་དང་སྐུ་ཞབས་རྡོར་ཆེན་འདི་ག་ཨིན་ན་འདི་ནང་རྩེད་མི་ག་ཨིན་ན་ང་གིས་མི་སླབ། གློག་བརྙན་ལ་ལུ་ཅིག་བཟོ་བའི་གི་སྐབས་སུ་ལུ་ཁྱོད་ཡོདཔ་འདྲཝ་ཅིག་འབད་བ་ཅིན་ལ་ལུ་ཅིག་མི་ལ་ལུ་ཅིག་ཏེ་ད་ནངས་པ་ལས་འབད་བ་ཅིན་ཨ་ནི་འབད་ནི་མེད་སྨ་རེ་ཟེར། ཨ་ནི་འབད་བ་ཅིན་ང་ནཱ་མི་སྡོད། ང་འགྱོ་ནི་ཨིན་ཟེར། ཨ་ནི་བཟུམ་གྱི་ཏེ་ད་ཁ་ཚིག་འདི་ཚུ་བཟོ། ལ་ལུ་ཅིག་འབད་བ་ཅིན་ད་ནངས་པ་ལས་འབད་བ་ཅིན་ཁྱོད་ཨ་ནི་ཆང་འཐུང་ནི་མེད་མས། ཆང་འཐུང་སྟེ་ལཱ་འབད་ནི་མེད། ཁྱོད་དང་གཅིག་ཁར་ཆང་འཐུང་ལཱ་འབད་བ་ཅིན་ང་ནངས་པ་ར་འགྱོ་ནི་ཟེར། ཨ་ནི་བཟུམ་ཁ་ཚིག་འདི་ཚུ་བཟོ་སྟེ་གིས་སྦེ་ལཱ་འབད་བའི་ལོ་རྒྱུས་ཡོད། ད་འདི་ག་ཨིན་ན་ང་གིས་སླབ་དགོཔ་མེད་སྨོ་ཤིག་ལགས། ཁྱོད་ར་གི་སེམས་ཁར་ཀྲིག་ཀྲི་ཡོདཔ་འོང་། ད་ཨ་ནི་འབདཝ་ད་ད་རིས་འདི་ནང་ལུ་ཨ་ནི་བཟུམ་ཡོད་ག་ལགས། མཇལ་མ་བཏུབ་ཀྱི། ད་ཨ་ནི་གློག་བརྙན་རེ་རེ་རྩེདཔ་ད་ཉམས་མྱོང་འདྲཝ་མ་འདྲཝ་ལེ་ཤ་ཐོབ་པས་ཟེར་ཞུ་ནི་ཨིན་ལགས། ཏེ་མ་པ་ད་ཅི་ཨ་ནི་ད་ལྟོ་ཁྱོད་ཀྱིས་ལན་འདི་མ་ཞུ་ཧེ་མ་ང་བཅས་སྐུ་ཞབས་རྡོར་ཆེན་གྱི་ཁ་སྐོང་སྦེ་ཆུང་ཀུ་ཅིག་ཞུ་བ་ཅིན་ལགས། ཨ་ནི་གློག་བརྙན་འདི་བཟོ་ཚར་སྦེ་བཙོང་ནི་འབདཝ་ད་ལུ་ང་ལུ་སེམས་ཁ་ལུ་དགའ་བ་དང་སྐྱོ་བ་གཉིས་ཆ་ར་བྱུང་ཡི་ཟེར་ཞུ་ནི་ཨིན་ལགས། དང་པ་སེམས་སྐྱོ་དགོ་མི་འདི་ ད་ཆུང་དུ་པིག་ཅརསི་གི་ཧེ་མ་འབྲུག་སྒྲ་གླིང་པའི་བཀྲ་ཤིས་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྨོ་ལགས། ཁོ་ར་གིས་ག་ལུ་ཡང་མ་བཙོང་གནམ་མེད་ས་མེད་ལེགས་ཤོམ་སྦེ་འགྱོ། གསོལ་ར་ཡང་ཐོབ་ཨ་ནི་སྦེ། ཏེ་ད་རེས་ཀྱི་ནང་མ་པ་ཧེ་མ་གི་རྩེད་མི་དང་བཟོ་མི་མང་ཤོས་ཧེ་མ་གི་ཁོང་འབྲུག་སྒྲ་གླིང་པའི་གི་ཙང་ཙ་འདུག་པ་ལགས། དེ་ཁར་ལུ་གསརཔ་ར་ང་དང་ཚེ་རིང་ཕུན་ཚོགས་ཨིན་མས་ལགས། ད་ཨ་ནི་འབད་ནི་འདི་གིས་ཡང་ཅིན་ང་བཅས་གཉིས་ཨིན་འདི་གིས་མ་དགའ་བ་བཙོང་བཙོངམ་འདྲས་ཟེར། ཏེ་ང་གིས་དགོད་བྲོ་སྦེ་ཕར་གློག་བརྙན་ང་བཅས་ར་གི་སྦྱིན་བདག་ལུ་ཏེ་ཚེ་རིང་དབང་ཕྱུག་ལུ་དེ་སྦེ་ཚར་གཅིག་ཞུ་སྟེ་ད་ཡི་ཟེར་ཞུ་ནི། ཏེ་ཤུལ་ལས་ཉོ་མི་འདི་ནཱ་ཨོ་པེམ་ཚེ་རིང་ཨིན་མས་ཟེར་ད་སེམས་ལུ་དགའ་བ་སྦོམ་བྱུང་ཡི་ལགས། དེ་སྦེ་བྱུང་དགོ་མི་འདི་ད་རུང་ཆུང་དུ་འདི་ཁོ་ར་ཚོང་འབྲེལ་གཞན་མི་ལེ་ཤ་ཡོདཔ་ད་ལུ་ཏེ་ང་བཅས་ར་གློག་བརྙན་ནང་ལུ་དུས་ཚོད་ལེགས་ཤོམ་སྦེ་བྱིན་མ་ཚུགས་པ་ཅིན་ཁོ་གིས་བཀྲམ་སྤེལ་ལེགས་ཤོམ་སྦེ་འབད་མི་ཚུགས་སྨོ་ལགས། ཨ་ནི་འབད་མ་ཚུགས་མི་འགན་ཁུར་འདི་ནཱ་ཨོ་པེམ་ཚེ་རིང་གིས་འབག་དཔ་ད་ལུ་ད་ཁོ་གིས་འབདན་རྒྱལ་ཁབ་མཐའ་དབུས་མེད་པར་ཏེ་གློག་བརྙན་འདི་མི་ཨིན་ཡང་མི་ལུ་སྟོན་དགོཔ་གི་གློག་བརྙན་ཨིན་མས་ལགས། གོ་བརྡ་བརྡ་སྤྲོད་འབད་དགོ་པའི་གི་དེ་ནང་ལུ་ལེ་ཤ་འདུག། དེ་འབད་ནི་འདི་གནམ་མེད་ས་མེད་ཨ་ནི་དགའ་བ་དང་སྐྱོ་བ་གཉིས་ཆ་ར་བྱུང་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། དེ་ལས་ཧམ་ཆེ་བའི་འདི་ནང་ལུ་ཏེ་ང་འོང་དགོ་མི་འདི་ཡང་ཧེ་མ་རུ་ང་མེན་མས་ཟེར་ཞུ་ནི་ཨིན་ལགས། དེ་ནང་ང་གིས་མེན་ཌལ་སྦེ་རྩེད་དེ་ཡོད་སྨོ་ལགས། ཨ་ནི་མེན་ཌལ་འདི་ཚོགས་ཀྱི་ཚོགས་མི་ཨིན་མས་ལགས། ཏེ་ཧེ་མ་ཁོང་གིས་ཚོགས་ཀྱི་ཚོགས་མི་ལུ་སྤྲོདཔ་ད་ཏེ་མོ་ར་གི་གློག་བརྙན་ཅིག་ཡོད་པའི་དུས་ཚོད་སྟབས་མ་བདེ་བར་མོ་འབད་མ་ཚུགས་ཟེར་སླབ་སྦེ་དེ་ལས་བཀྲ་ཤིས་མགོནམ་དང་རྟ་ལོག་དབང་ཕྱུག་གིས་ཏེ་ང་ལུ་རྩེད་གནང་ཟེར་སླབ་ད་ཏེ་ང་རྟ་ལོག་དབང་ཕྱུག་གི་གློག་བརྙན་འདི་ཧེ་མ་ལས་ར་ཁོ་གིས་གློག་བརྙན་བཟོ་མི་ཡོད་ཟེར་ཅིག་ང་གིས་བལྟ་བས་ལགས། ཏེ་ཁོ་དང་གཅིག་ཁར་ལཱ་འབད་ནི་གོ་སྐབས་ཅིག་ནམ་ཐོབ་འོང་ག་ཟེར་ཏེ་ཨིན་རུང་ཡང་ཁོ་གིས་ང་ལུ་ཨ་ནི་བརྒྱུད་འཕྲིན་འདི་ལྷོདཔ་ད་དང་པ་གསུང་ཤོག་འདི་བལྟ་གེ་ཟེར་གསུང་ཤོག་འདི་བལྟཝ་ཅིག་ར་ང་གནམ་མེད་ས་མེད་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ཁོ་ར་དང་གཅིག་ཁར་ལཱ་འབད་ནི་གོ་སྐབས་ཐོབ་འབདཝ་ད་གནམ་མེད་ས་མེད་ཨ་ནི་སྤྲོ་བ་དང་དང་འདོད་ཅིག་ལེན་སྦེ་སྦེ་ཏེ་ཚོགས་ཀྱི་ཚོགས་མི་ལུ་མེན་ཌལ་འདི་ང་ལུ་བྱིན་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་དེ་ཁར་ལུ་བརྗེད་མ་བཏུབ་པའི་གི་ཉམས་མྱོང་གི་དྲག་ས་ཅིག་ང་བཅས་ཧཱ་ལུ་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཧཱ་ལུ་ང་བཅས་ཆ་ཁྱབ་ཆ་རོགས་ང་བཅས་ཀྱི་ནཱ་ལཱ་འབད་མི་དང་མིང་འདི་མི་སྟོན་ལགས། ང་བཅས་ཆ་རོགས་ཅིག་གིས་ཏེ་ཨ་ནི་ཤ་མུ་སྤོག་འབག་འོང་སྟེ་ལགས། ཤ་མུ་འདི་གློ་ཤ་མུ་ཟེར་སླབ་ཨིན་ཟེར་སླབ་སྟེ་ལགས། ཤ་མུ་ཟ་གེ་ཟེར། ཏེ་ཨ་ནི་ཤ་མུ་འདི་ཨ་ཙི་ཙི་འདྲོག་ནི་འདི་འདྲོག་ཡི་ལགས། ང་ཚར་གཅིག་ཟ་མ་མྱོངམ་མཐོང་ཡང་མ་མཐོང་། ཏེ་དེ་ལས་དེ་ཚེ་བཀྲ་ཤིས་མགོནམ་རྡོ་རྗེ་གིས་སེམས་ཕར་ལྷོད་སྦེ་འབད་མི་ང་ར་གི་ཆ་རོགས་ཨིན་ན་མོ་གི་ཁྱིམ་ནང་སྦེ་བཏོག་འབདཝ་ད་ཨ་ནི་ཤ་མུ་འདི་བཙོ་གེ་ཟེར་ཏེ་ཤ་མུ་གི་ཚོདམ་འདི་བཙོ་སྦེ་ཏེ་ཤ་མུ་འདི་ཟ་ཡི་ཟ་ཡི་ག་ར་གིས་ཨ་ནི་སྦེ་ཨ་ཙི་ཙི་ཨ་ནི་ཉམས་མྱོང་མ་འདྲཝ་ཡོད་པའི་ལོ་རྒྱུས་རག་རོག་ཐོན་དེས་པ་ལགས། དེ་ལས་ནཱ་སྐུ་ཞབས་རྡོ་ཆེན་དེ་ལས་ང་ཏེ་སྐུ་ཞབས་རྡོ་ཆེན་ལས་རོགས་སྨོ་ལགས། བཀྲ་ཤིས་པའི་བཀྲ་ཤིས་མགོནམ་གི་བུ་ང་བཅས་གསུམ་བསྡོམས་ཏེ་གིས་སྦེ་ཨ་ཙི་ཙི་གནས་སྐབས་ཅིག་སྟོན་ཏེ་འབད་ཨིན་ལགས། ད་ང་གིས་ཨ་ནི་རྣམ་འགྱུར་ཅིག་སྟོན་གེ་ཟེར་ཤ་མུ་འདི་གིས་ང་ན་ནཝ་བཟུམ་གྱི་རྣམ་འགྱུར་ཅིག་སྟོན་གེ། ཁྱེད་གཉིས་ཀྱིས་ང་ལུ་རྒྱབ་སྐྱོར་འབད་ཟེར་ཁོང་འདྲོག་བཅུག་གེ་ཟེར། ཏེ་ཤ་མུ་འདི་ཟ་ཡི་ཟ་ཡི་ར་ང་ན་ནི་འགོ་བཙུགས་ཏེ་ལགས། ན་ནི་འགོ་བཙུགས་ཁ་བཅག་ནི་འགོ་བཙུགས་ཏེ་མ་འདྲཝ་སྦེ་འབདཝ་མས་ཟེར་སླབ། དེ་ལས་ཁོང་ག་ར་འདྲོག་ད་སྨན་ཁང་ནང་འགྱོ་གེ་ཟེར་ང་བཅས་ག་ར་ལྟོ་ཟ་ཡི་ཕར་ཡི་ཟ་ལོང་མེད་ཐོན་འགྱོ། ཏེ་ཐོན་སྦེ་ཨ་ནི་གེཊ་འདི་ཕྱེ་ཐོནམ་ཅིག་ང་དོན་དག་ར་ན་ཅི། ཏེ་ཡར་ལས་འདི་དགོད་བྲོ་སྦེ་ན་ནུག་ཨིན་ལགས། དེ་ལས་གནམ་མེད་ས་མེད་ཁ་ལས་སྐྱུག་ཡིབ་ཅིག་ཁ་ལས་ཏེ་ཁོ་གིས་ཏེ་སྐུ་ཞབས་རྡོ་ཆེན་གྱིས་ང་དགོད་བྲོ་འབད་ཡི་ཟེར་མནོ་སྟེ་ནུག་སྨོ་ལགས། དེ་ལས་གནམ་མེད་ས་མེད་ཁ་ལས་སྐྱུག་དེ་ལས་ཁ་སྐོམ་སྟེ་ཆུ་ཚོང་ཁང་ཕུད་རྡོག་ཅིག་འདུག་ལགས་ལམ་བདའ། ཨ་ནི་ཚོང་ཁང་ནང་ལས་ཆུ་ཉོ་གནང་ཟེར་སླབ། ཚེ་རིང་ཕུན་ཚོགས་འདི་ག་རི་བཏངམ་ཨིན་ལགས། ཏེ་ཉོ་གནང་ལགས། མར་ལམ་ཕྱེད་ཀ་དེ་ལས་ཆབ་གསང་གནམ་མེད་ས་མེད་ཆབ་གསང་ཤོར་ཏེ་ཆབ་གསང་མིན་འདུག། ཆབ་གསང་མེད་རུང་ཡང་ན་ལམ་ཁར་བཀག་གནང་ཟེར་ལམ་ཁར་བཀག། ཆབ་གསང་གནམ་མེད་ས་མེད་ཆབ་གསང་ཤོར། དེ་ལས་ང་བཅས་སྨན་ཁང་ནང་འགྱོ་གེ་ལོ་ལགས། ཏེ་སྨན་ཁང་ནང་འགྱོ་བ་ཅིན་ང་བཅས་ག་ར་གློག་བརྙན་རྩེད་མི་སྦེ་དེ་ལས་སྨན་ཁང་ནང་ལས་ཤ་མུ་དང་འབྲེལ་བ་ཡོདཔ་ད་དེ་ནང་རྒྱང་བསྒྲགས་ལས་འཛིན་གྱིས་ད་ལྟོ་ར་གནས་ཚུལ་སྦེ་འབག་ཅི། ཏེ་དེ་བ་དེ་གློག་བཙོང་མིན་འདུག། ད་རྩ་འགེངས་ཏེ་སྡོད་གེ། ཕྱི་རུ་ན་བ་ཅིན་འགྱོ་གེ་ཟེར། ཏེ་ཨ་ནི་བཟུམ་མའི་གནམ་མེད་བརྗེད་མ་བཏུབ་པའི་གི་ཏེ་ཉམས་མྱོང་ཅིག་ཨ་ནི་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་བཟུམ་གྱི་མ་པ་ལོག་ཤུལ་མ་ཧཱཔ་གི་མི་འདི་ཚུ་ལུ་དྲིས་བལྟཝ་ད་ལུ་ཨ་ནི་གློ་ཤ་མུ་ཟེར་མི་འདི་ལགས་ཚར་གཅིག་མ་ཟ་བ་ཅིན་ང་བཅས་གཟུགས་གནམ་མེད་ས་མེད་ང་བཅས་ཀྱི་གཟུགས་འདི་སྟོབས་ཤུགས་མེད་པ་ཅིན་ཨ་ནི་སྦེ་འགྱོ་མི་ཟེར་སླབ་སྟེ་ལགས། ཏེ་མ་པ་དེ་གི་དྲོ་པ་དེ་ལས་ཕྱི་རུ་ར་གནམ་མེད་ས་མེད་ཁོང་ཆ་ཁྱབ་རྣམ་རྟོག་ལངས་ཏེ་འབདཝ་ད་ང་བཅས་སྐུ་ཞབས་རྡོ་ཆེན་དང་བཀྲ་ཤིས་པའི་གིས་འདི་ང་ཏེ་ང་གིས་རྣམ་འགྱུར་སྟོན་ཏེ་ར་ཁོང་ལུ་དགོད་བྲོ་འབདཝ་མས་ཟེར་དྲོ་པ་ཚུན་ཚོད་ར་ཨ་ནི་སྦེ་ལུས་སོ་ནུག་ཟེར་ཞུ་ནི་ཨིན་ལགས། ཏེ་མ་པ་དེ་ལས་དོན་དག་ཅིག་འདི་གནམ་མེད་ས་མེད་ཤོབ་སྦེ་རྐྱབ་ནི་མེན་མས་ཟེར་ཧ་གོ་ཡི་ཟེར་ཞུ་ནི། ལགས་སོ་ལགས། ད་རུང་ར་ལྟདམོ་གཟིགས་མི་ཚུ་ལུ་ད་གློག་བརྙན་འདི་ནང་གི་མཐོང་སྣང་ཐུང་ཀུ་ཅིག་ཚར་གཅིག་ཕུལ་གེ་ཟེར་ཞུ་ལགས། ལགས་སོ་ལགས། ད་ནཱ་སྦྱིན་བདག་ལུ་ཨ་ནི་ཅིག་ཞུ་དགོ་པས་ལགས། ད་སྦྱིན་བདག་གིས་ཏེ་ད་ལྟོ་ཚུན་ཚོད་ཏེ་མར་ད་ལྟོ་མི་མང་ལུ་སྟོན་པའི་སྐབས་སུ་ལུ་ཏེ་ཚོང་འབྲེལ་འདི་མ་ཐོབ་ཐོབ་སྦེ་འགྱོ་ཉིན་གྲངས་50་དེ་ཅིག་ཡར་སོ་ནུག། ཏེ་དེ་བཟུམ་སྦེ་ཏེ་ད་གདོང་དེབ་ཕེསི་བུཀ་ཟེར་སླབ་མི་སྨོ། ཨ་ནཱ་ལུ་ཡང་ཏེ་ཕྱི་རུ་ལྟ་བུ་ར་ཏེ་ཁྱོད་ར་གིས་ད་ང་བཅས་ར་ཨ་ནི་གདོང་དེབ་ཕེསི་བུཀ་འདི་ཡོད་པའི་སྒང་ལས་ཏེ་སྟབས་བདེ་བ་སྨོ་ཤིག་ལགས། མི་ག་དེམ་ཅིག་འོང་ཡི་ག་ཏེ་ལའིབ་སྦེ་དངོས་མཐོང་སྦེ་སྟོན་ནི་གི་ཨ་ནི་འདི་ཚུ་ཡང་འདུག། ཏེ་ཁྲེ་ཁྲེ་སྐབས་ར་ཨ་ནི་བལྟཝ་ད་ལུ་ཏེ་ད་ད་རེས་ཨ་ནེམ་ཅིག་འོང་ཡི་ཟེར་མི་རྩ་ཚུགས་མ་ཚུགས་སྦེ་ཨ་ནི་བཟུམ་སྦེ་སྟོན་པའི་འབདཝ་ད་ལུ་ཏེ་ ཨ་ནི་བཟུམ་འདི་ཚུ་གིས་ལགས། ད་ད་རེས་ནངས་པ་ང་བཅས་ར་གློག་རིག་གི་འབད་དོ་འབད་ཚུགས་རུང་ད་ད་རེས་ནངས་པ་གི་མཐུན་རྐྱེན་ཨ་ནི་བཟུམ་གསརཔ་འདི་ཚུ་གིས་ཏེ་ཨ་ནི་བཟུམ་གྱི་ད་ཚོང་འབྲེལ་གློག་བརྙན་རྐྱངམ་ཅིག་མེན་ལགས། ག་ར་ལུ་ཨ་ནི་བཟུམ་གྱི་ཕན་པ་ག་དེ་སྦེ་ཚོརཝ་མས་ལགས། ད་རང་གིས་ཨ་ནི་བཟུམ་སྦེ་འབད་ཚུགསཔ་འདྲཝ་ཅིག་འབད་བ་ཅིན། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ཕྱི་རུ་ཁྲེ་ཁྲེ་སྐབས་དེ་སྦེ་སྟོན་ཏེ་གི་སྦེ་ཕུལ་མི་འདི་ག་ཅི་སྨོ་ཟེར་བ་ཅིན་ལགས། བརྙན་ཐུང་སྦེ་མི་ག་ར་གིས་གཟིགས་ཚུགསཔ་སྦེ་ལགས། ཏེ་འདི་མེན་པར་ང་བཅས་ཀྱིས་དུས་འཕྲལ་ལས་ར་མར་གདོང་དེབ་ནང་ལུ་ང་བཅས་ཀྱིས་ཡི་གུ་བྲིས་ཏེ་གི་སྦེ་ད་རེས་ཡང་ཧའུསི་ཕུལ་འགྱོ་ཡི་ནངས་པ་ཡང་ཧའུསི་ཕུལ་འགྱོ་ཡི་ཟེར་ཏེ་སླབ་དོ་འདྲཝ་ཅིག་འབད་བ་ཅིན་ཕར་མི་ལུ་ཏེ་ད་ངོ་མ་སྦེ་ཕར་ཨེ་བི་ཌེནསི་འདི་མེདཔ་འདྲཝ་ཅིག་འབད་བ་ཅིན་ག་ར་གིས་ཤོབ་ཀྱིས་སྦེ་ཚོར་སྣང་ཨ་ནི་སྦེ་འབྱུང་ནི་མས་ཟེར་ཞུ་ནི་ལགས། ཏེ་བརྙན་ཐུང་སྦེ་གདོང་དེབ་ནང་ལུ་ཨ་ནི་སྦེ་པར་བཏབ་སྟེ་གི་སྦེ་སྟོན་དཔ་འདྲཝ་ཅིག་འབད་བ་ཅིན་ཐད་རི་བ་རི་ར་ཨིན་པས། མི་འདི་ཚུ་ཨ་ནི་དཔུང་འཛོམས་མ་ནི་འབད་ནུག། གློག་བརྙན་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་དོ་ཡོདཔ་མས། གློག་བརྙན་འདི་མི་འདི་ཚུ་ལུ་ཕན་ཐོགས་ཚུགས་པའི་གི་གློག་བརྙན་ཅིག་ར་ཨིན་དོ་ཡོདཔ་མས་ཟེར་མི་གིས་ལེགས་ཤོམ་སྦེ་བདེན་འཛིན་རེ་ཚུགས་ནི་དང་དེ་ལས་ཆ་བཞག་ཚུགས་ནི་གི་དོན་ལས་ཏེ་ང་གིས་ཚོང་འབྲེལ་གྱི་འབྲེལ་བ་འདི་མི་འདི་ཚུ་དང་གཅིག་ཁར་ལུ་ཨ་ནི་སྦེ་འཐབ་ད་ལུ་འདི་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་དེ་བཟུམ་སྦེ་ཚོང་གི་ལཱ་གཞན་འདི་ཚུ་ལུ་ཡང་ད་ཨ་ནི་བཟུམ་སྦེ་རང་གིས་ཨ་ནི་བཟུམ་སྦེ་འབད་བ་ཅིན་ལགས། དེ་གིས་ད་དེ་བཟུམ་སྦེ་ང་བཅས་ཀྱི་གློག་བརྙན་རྐྱངམ་ཅིག་མེན་པས་ལགས། ད་ག་ཅི་འབད་བ་ཅིན་ད་རེས་ནངས་པ་མི་ག་ར་གིས་ཏེ་ད་ཨ་ནི་བཟུམ་ཕེསི་བུཀ་ལུ་གདོང་དེབ་ཅིག་ནང་ལུ་ད་མི་གི་སྐོར་ལས་མར་ཕབ་རྐྱབ་ནི་མི་གི་སྐོར་ལས་ཟོགཔ་བྲིས་ནི་ཨ་ནི་བཟུམ་རྐྱངམ་ཅིག་ནང་ལུ་ལག་ལེན་འཐབ་མས་པ། ད་ལེགས་ཤོམ་གྱི་ཐོག་ལུ་ལག་ལེན་འཐབ་མི་དཀོན་སུ་ཅིག་འབདཝ་ད་ལུ་ལགས། ལགས། ད་ཨ་ནི་ཕེསི་བུཀ་ཟེར་མི་འདི་ཚུ་ནང་ལུ་ཕར་རང་གི་ལག་ལེན་འཐབ་ཐངས་ཤེས་དགོ་པས་ལགས། འདི་ལེགས་ཤོམ་སྦེ་ཤེས་ཏེ་གི་སྦེ་འདི་ལེགས་ཤོམ་སྦེ་ཧ་གོ་སྟེ་གི་སྦེ་ལག་ལེན་འཐབ་འཐབ་འདྲཝ་ཅིག་འབད་བ་ཅིན་འདི་གིས་ཕན་པ་གནམ་མེད་ས་མེད་སྦོམ་སྦེ་ར་འབྱུངམ་མས་ཟེར་ཞུ་ནི་ལགས། ནཱ་ལཱ་འབདཝ་ད་ལུ་རང་མི་གཅིག་གིས་སྦེ་འབདཝ་མེན་ལགས། དེ་འབདཝ་འདི་གི་གྲུབ་འབྲས་འདི་རྒྱལ་ཁབ་མཐའ་དབུས་མེད་པར་འཛམ་བུ་གླིང་རྒྱལ་ཁབ་ང་བཅས་ར་གི་རྒྱལ་ཁབ་ནང་ལུ་ག་ཏེ་ར་འབད་དེ་འབད་ས་ཅིག་ར་མི་འདི་ཚུ་གིས་ག་ར་ཧིང་སངས་ས་སྦེ་མཐོང་ཚུགས་ནི་འདི་གིས་ལགས། གློག་བརྙན་རྐྱངམ་ཅིག་མེན་པར་ང་བཅས་ར་ཚོང་འབྲེལ་ག་ཅི་ར་འཐབ་སྟེ་འབད་ས་ཅིག་རུང་ལགས། དེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་འདི་གིས་ཕན་ཐོགས་སྦོམ་སྦེ་ར་འབྱུངམ་མས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ཤེས་རབ་ལགས་ཅིག་ཞུ་དགོ་པས་ལགས། ད་གློག་བརྙན་འདི་ནང་ལུ་གློག་བརྙན་འདི་ཧམ་ཆེ་བའི་འཛམ་གླིང་ནང་གི་མཐོང་སྣང་གཅིག་འབད་རུང་འདྲ་གཉིས་འབད་རུང་འདྲ་ཡང་ཅིན་ཁྱོད་ར་གིས་རྩིས་མི་རྒན་འཁོགས་ག་ར་འབད་དེ་འབད་ས་ཅིག་རུང་འདྲ་ལ་ལུ་ཅིག་ཝའི་ང་ཨ་ནི་མ་རྩི་རུང་ཀྲིག་ཀྲི་བཏང་ནུག་ཟེར་གྱི་བློ་གིས་མི་དགའ་ལགས། ལགས་བཀའ་དྲིན་ཆེ་ལགས། ཧམ་ཆེ་བའི་འཛམ་གླིང་ནང་འདི་མེད་ཟེར་ཞུ་ནི་སྦེ་ཨིན་ལགས། སོ་སོ་ནང་ཡོདཔ་ཨིན་ན་ལགས། ཐད་ཐད་ཀར་འོང་ནི་ཡོད་ལགས། ཏེ་ད་ཧམ་ཆེ་བའི་འཛམ་གླིང་ནང་མེད་ལགས། ག་ཅི་སྨོ་ཟེར་ན་ཨ་ནི་སྲུང་ཨེབ་རི་སིན་ཨ་ནི་ཀོན་ཊི་བིའུ་ཤཱན་འདུག་པ་ལགས། ང་གིས་སྲུང་བལྟཝ་ད་ལུ་ཨ་ནི་བལྟཝ་ཨིན་ལགས། སྲུང་འདི་ད་པྲོ་ཇེཀཊ་ཅིག་ནང་ལུ་ང་དགོ་ནི་ཟེར་སླབ་པ་ཅིན་ཧེ་མ་ར་སྲུང་ལེན། དེ་ལས་ཨ་ནི་ཐུ་རུ་ཨའུཊ་ང་མེད་རུང་བཏུབ་ལགས། ལིཌ་ནང་མེད་རུང་བཏུབ་ལགས་ང་ལུ་འདི། As long as ཨ་ནི་ཀོན་ཊི་བིའུ་ཤཱན་འདི་ཡོད་པ་ཅིན་སོ་སའི་ཊི་ལུ་མེ་སེཇ་ཅིག་བྱིན་ཚུགས་པ་ཅིན་ཨ་ནི་ཕུ་སྦོམ་གྱི་རོལ་འདི་ཨ་ནི་སྦེ་འདུག་པ་ལགས། ཨེབ་རི་སིན་ལེསི་འདུག་ཨ་ནཱ་ཉུངམ་སྦེ་འདུག་པ་ལགས། But still every scene ཨ་ནི་གནམ་མེད་ས་མེད་ཕར་སི་ཊོ་རི་ནང་ལུ་ཀོན་ཊི་བིའུཊ་འབདཝ་མས་ལགས། ཨ་ནི་འབད་ནི་འདི་གིས་ཧམ་ཆེ་བའི་འཛམ་གླིང་འདི་གི་གནམ་མེད་ས་མེད་ངེ་གི་གློག་བརྙན་འདི་ཚུ་ནང་ལས་དགའ་ཤོས་ཅིག་ཨིན་ལགས། ཏེ་ཨ་ནི་འབད་ནི་འདི་གིས་མི་སིན་ག་ཅི་ཡང་ང་གིས་མ་དགའཝ་མེད། མ་རྐྱབ་རུང་བཏུབ་པས་ཟེར་ཏེ་ཨ་ནི་སྦེ་ཏེ་མ་མནོ་ཟེར་ཞུ་ནི་སྦེ། བཀའ་དྲིན་ཆེ། ད་ཁྱོད་ར་འབྱོར་ཏེ་འབད་ན་ལྷ་སྐྱིད་ལུ་ཨ་ནི་ཅིག་དྲི་དགོ་པས་ལགས། ད་གློག་བརྙན་འདི་ཁྱོད་ར་གིས་ཤེས་སྨོ་ལགས། སྲུང་འདི་ཚུ་ག་ར་ཤེས། ཕུ་སྦོམ་འདི་ག་ཅི་བཟུམ་ཅིག་ཨིན་ན་ཁྱོད་ར་གིས་ཤེས། གལ་སྲིད་ག་དེམ་ཅིག་སྦེ་ཕུ་སྦོམ་ཟེར་མི་ནང་ལུ་ཟེར་མི་གི་ཏེ་བུམོ་འདི་ནང་ཁོ་མོ་གི་མི་ཚེ་ནང་ལུ་བྱུང་མི་གི་གནས་སྟངས་དང་མོ་གི་མི་ཚེ་ནང་ལུ་བྱུང་མི་གི་དཀའ་ངལ་འདི་ཁྱོད་ར་གི་མི་ཚེ་ངོ་མ་ནང་ལུ་བྱུངམ་འདྲཝ་ཅིག་འབད་བ་ཅིན་འདི་གདོང་ལེན་ག་དེ་སྦེ་འབད་ནི་གི་གནས་སྐབས། ད་མ་པ་ད་ལྟོ་འགན་ཁུར་འདི་ཕུ་སྦོམ་གྱི་བཟུམ་གྱི་འགན་ཁུར་འདི་དཀའ་ངལ་འདི་མ་ཐོན་ཏེ་འབད་རུང་ཡང་ང་བཅས་སྤྱིར་བཏང་ང་ར་གིས་མཐོང་ཡང་མཐོང་ཡི་ཟེར་ཞུ་ནི་ཨིན་ལགས། ང་ར་གི་སྤུན་ཆ་ང་ར་གི་གཉེན་ཉེཝ་ང་ར་གི་ཆ་རོགས་དེ་ལས་ངོ་མ་ཤེས་པའི་མི་དེ་ཚུ་ལུ་དེ་བཟུམ་གྱི་སྟབས་བདེཝ་མ་བདེཝ་བྱུང་ས་ལེ་ཤ་མཐོང་ཡི་ཟེར་ཞུ་ནི་ལགས། དེ་སྦེ་མཐོང་ནི་འདི་གིས་ར་ཏེ་ཧེ་མ་ང་ར་གི་གློག་བརྙན་ཨ་ནི་ལུས་དང་སེམས་ཟེར་མི་འདི་ཨམ་སྲུ་གིས་ཨ་ནི་བཟུམ་སྟབས་བདེཝ་མ་བདེཝ་འོངམ་ད་ལུ་དེ་བཟུམ་གྱི་གདོང་ལེན་འདི་ག་དེ་སྦེ་འབད་ནི་ཨིན་ན་དེ་གི་སྐོར་ལས་ཨམ་སྲུ་ལུ་བློ་སྟོབས་དང་སེམས་ཤུགས་བསྐྱེད་བཅུག་ནི་གི་གློག་བརྙན་གཙོ་བོ་བཏོན་ཏེ་སྦེ་ང་ར་གིས་གསུང་ཡང་བྲིས་སྦེ་དེ་སྐད་ཆ་སྦེ་འབད་ཡི་ཟེར་ཞུ་ནི་ཨིན་ལགས། ད་དེ་བཟུམ་མའི་གི་ག་ཅི་ལོ་དཀའ་ངལ་འདི་ཐོནམ་འདྲཝ་ཅིག་འབད་བ་ཅིན་གཙོ་བོ་ར་ངེའི་ཁ་ཐུག་ལས་འབད་བ་ཅིན་ན་ངེ་གི་ང་ར་རྐྱངམ་གཅིག་གི་ཉམས་མྱོང་དང་མནོ་བསམ་བཏང་ཐངས་ཨིན་ཟེར་ཞུ་ནི། ད་ཨ་ནི་བཟུམ་མའི་གི་སྟབས་མ་བདེཝ་འདི་ཐོནམ་འདྲཝ་ཅིག་འབད་བ་ཅིན་ང་ར་གི་བླམ་སློབ་དཔོན་དང་དེ་ལས་སློབ་དཔོན་འདི་ཚུ་གིས་ཨ་རྟག་ར་གསུང་ནི་ཡོད་ལགས། ང་བཅས་འཇའ་རིསམོ་མིན་ནུག་ཟེར་སེམས་ཤི་བ་ཅིན་རང་བ་འཇའ་རིསམོ་མེད་པའི་མི་ཅིག་བལྟ་ཟེར་མས་པ་ལགས། ཨ་ནི་འབད་བ་ཅིན་མོ་བ་འདི་ང་འཇའ་རིསམོ་འདུག་ཟེར་ད་སེམས་དགའ་ནི་ཡོད་ཟེར་མས་ལགས། ཏེ་རང་ཕྱུགཔོ་མེན་ཟེར་མནོ་བ་ཅིན་ ཏེ་རང་དབང་རྐྱངམ་གཅིག་མི་ཅིག་བལྟ་ས་མེད་པ་ལགས། རང་དབང་མེད་པའི་གི་མི་ཅིག། ཨ་ནི་ལུ་བལྟ་བ་ཅིན་ཡ་ཁོ་འདི་དེ་བོ་བཟུམ་མའི་ཟ་ནི་མིན་ནུག། ང་འདི་ག་དེ་སྦེ་སླབ་རུང་ནཱ་གཡོག་ཅིག་ཡོད་ང་འབད་དོ་ཟེར་ཨ་ནི་བཟུམ་མའི་སེམས་ཤུགས་བསྐྱེད་དེ་སྦེ་ལཱ་འབད་དགོ་ཟེར་ངེ་གི་སྣང་བ་ལུ་ཨ་ནི་བཟུམ་འདི་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དེ་བཟུམ་མའི་དཀའ་ངལ་མ་ཐོན་ཟེར་མེན། ང་ལུ་ཡང་བྱུང་ཡི་ལགས། སྟབས་བདེཝ་མ་བདེཝ། ད་དཔེར་ན་ཕུ་སྦོམ་འདི་ཕར་བཞག་ད་ལགས། མེན་ཊལ་གྱི་འགན་ཁུར་བཟུམ་ཅིག་འབད་རུང་ཡང་སེམས་བག་ཡངས་ལུ་དབང་དུ་ཐལ་མོ་ར་རྒྱུ་དང་ལོངས་སྤྱོད་ག་དེམ་ཅིག་ཡོད་རུང་ཕོ་སྐྱེས་གཞོནམ་འཇའ་རིསམོ་ཅིག་མཐོང་མི་སྒང་ལས་སེམས་ཤོར་འགྱོ་དེ་སྨོ་ལགས། འདི་ག་ལུ་ཡང་བྱུང་མི་ལགས། ང་ལུ་ཡང་བྱུང་ཡི། ག་ར་ལུ་བྱུང་ཡི་ལགས། ང་གིས་བྱུང་ས་ཡང་མཐོང་ཡི། དེ་འབདཝ་ད་ཨ་ནི་སེམས་འདི་ཡ་ད་ཤོར་ཡར་སོ་ཡི་འདི་ཚེ་སྔ་མའི་ལས་ཨིན་ཟེར་བཞག་པ་ཅིན་མི་བཏུབ་ཟེར་ཞུ་ནི་ཨིན་ལགས། ལས་འདི་ལས་ཨིན། དེ་འབདཝ་ད་ལས་འདི་ཁ་བསྒྱུར་ཞིནམ་ལས་རང་གི་བཟང་པོའི་ལམ་ལུ་འགྱོ་ནི་གི་གོ་སྐབས་འདི་ཡོད་ཟེར་ཞུ་ནི། དེ་འབད་ནི་འདི་གིས་ངེ་གི་བསླབ་སྟོན་དང་ང་ལུ་བསླབ་བྱ་ཕམ་སྤུན་ཆ་འདི་ཚུ་ག་ར་གིས་ཨ་ནི་སྦེ་བྱིན་ཅི་འབད་ནི་འདི་གིས་ཏེ་དེ་བཟུམ་གྱི་དཀའ་ངལ་ཅིག་ཐོན་ཏེ་འབད་རུང་ང་གིས་བློ་སྟོབས་བསྐྱེད་དེ་སྦེ་ད་ཨ་ལུ་གི་ཐད་ཁར་ཡོདཔ་ད་ཨ་ལུ་ཡོད་དེ་སྦེ་ལ་ལུ་ག་ར་ཨ་ལུ་ཅིག་སྐྱེ་བའི་སྒང་ལས་ད་ཨ་ལུ་འདི་ག་དེ་སྦེ་གསོ་ནི་ན་ད་ང་ག་དེ་སྦེ་རྐང་ཐང་དྲང་ནི་ན་ཟེར་ཨ་ནི་སྦེ་ཚ་གྱང་ལང་མི་འདུག་ཟེར་ཞུ་ནི་ལགས། ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཨམ་སྲུ་ག་ར་ལུ་ངེའི་ཁ་ཐུག་ལས་སླབ་ནི་ཟེར་རུང་ཨ་ལུ་འདི་རུང་སྐྱེ་བའི་ལུང་བསྟན་ཡོད་ཟ་བའི་ལུང་བསྟན་ཡོད་ར་ཡོད་ལགས། ཁོ་ར་གི་བསོད་ནམས་ཅིག་ཁོ་ར་གིས་འབག་སྟེ་འོང་། དེ་ལུ་གནམ་མེད་ས་མེད་ཚ་གྱང་ལང་དགོཔ་མེད། གཙོ་བོ་ར་སེམས་ཁ་ལུ་ཐ་དམ་ཚིག་འདི་དྲང་ཁ་ལས་ཤོབ་མ་རྐྱབ་ལགཔ་གིས་ཨརཝ་མ་རྐྱབ་པ་ཅིན་ལམ་འགྲོ་མ་འགྱོ་མ་པ་ལས་མི་སྲིད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ཞུ་ནི་ལགས། ད་གློག་བརྙན་འདི་ནང་ལུ་ཏེ་ད་མེན་ཊལ་དང་ཕུ་སྦོམ་གྱི་བར་ན་གི་གནས་སྟངས་དང་དཀའ་ངལ་དེ་བཟུམ་སྦེ་ཏེ་གློག་བརྙན་འདི་ནང་ལུ་མཐོང་སྣང་ང་བཅས་ཀྱིས་བལྟཝ་ད་ལུ་ཡང་ཅིན་ལ་ལུ་ཅིག་གནམ་མེད་ས་མེད་འཁྲུལ་སོ་ལ་ལུ་ཅིག་གནམ་མེད་ས་མེད་ཙིགཔ་ཟ་ས་ལེ་ཤ་ཅིག་ར་ཡོད། ཨིན་རུང་ད་ལྟོ་སྤྲོ་བ་ཆུང་ནི་གི་དོན་ལས་ཐུང་ཀུ་ཚར་ཅིག་སྦེ་གཟིགས་ཤིག་ལགས། ག་དེ་སྦེ་ཁྱོད་ཀྱིས་འདི་ངས་ང་དང་གཅིག་ཁར་རྐྱབ་ནི་ཟེར་སླབ་སླབ་མེན་པ་ཁྱོད། ད་རྐྱབ་རནམ་ད་རོགས་དང་ཆ་ཨིན་ན། ད་འདི་མི་ཐ་དུ་བཏང་སོ་ཟེར་ཁྱོད་དང་མཉམ་ང་ངན་རྐྱབ་དགོ་མནོ་སྟེ་ཕར་བཞག། མི་གིས་མཐོང་རུང་ཁ་པར་རྐྱབ་འདྲེ་མི་ཚུགས་པས། དེ་འབདཝ་ད་ཨ་ནཱ་ངེའི་ཕོ་ནང་ཨིན་པའི་ཨ་ལུ་འདི་ག་ཏེ་སྐྱེ་ནི་སྨོ། ངན་རྐྱབ་གེ་ཟེར་བཟོ་བཟོཝ་མེན་པ་ཁྱོད། ཨའུ། ཁྱོད་ཚུ་མ་ཟ། ང་ག་ཅི་ར་མེད། ང་ཨ་ནི་ཅིག་མ་འབད་བར་ངལ་ར་ར་མ་ཚུགས། ཁོ་གིས་ང་ལུ་ག་བཟུམ་ཅིག་འབད་ཅི་ང་ཤེས་ག་ཨའུ། ཁོ་ར་གི་དོན་དག་འདི་མ་འགྲུབ་ཚུན་ཚོད་ངེའི་ནུ་མེད་པར་ངེའི་རྟིང་བདའ། ག་ལུ་རྐྱབ་དོན་དག་འདི་འགྲུབ་སོང་ཅི། ཁོ་ར་ཅོག་ར་གཅིག་པའི་མི་ཅིག་ལུ་བཙོང་བཞག་སྟེ། ང་བག་ཆགས་སོང་། ལགས་སོ་ལགས། སྤྲོ་བ་བྱུང་དོ་མནོ་གི་རེ་བ་ཡོད་ཞུ་ནི། ད་རེས་ཀྱི་ཏེ་སྤྲོ་བ་གི་ལས་རིམ་འདི་ཧམ་ཆེ་བའི་འཛམ་གླིང་ཟེར་མི་གློག་བརྙན་འདི་གི་སྐོར་ལས་ཨིན་ཞུ་ནི། ད་སྐུ་ཞབས་རྡོ་ཆེན་ལགས་ཨ་ནི་ཅིག་ཞུ་དགོ་པས་ལགས། ད་གློག་བརྙན་འདི་ཧམ་ཆེ་བའི་འཛམ་གླིང་འདི་ད་གློག་བརྙན་སོ་སོ་འདི་ཚུ་ལགས་སྤྱིར་བཏང་གི་སྲུང་གཅིག་ཡར་མཐོ་བ་ཅིན་གཉིས་རྐྱངམ་ཅིག་འོང་མས་པ་ལགས། ད་ད་ལྟོ་གི་གློག་བརྙན་ནང་ལུ་སྲུང་ཨ་ནི་སྦེ་བལྟཝ་ད་ལུ་ད་ངོ་མ་ངོ་མ་ར་སྲུང་ལྔ་འདུག་ཟེར་ཞུ་ནི་ལགས། ཨ་ནཱ་ལུ། ད་ཨ་ནི་སྦེ་འབདཝ་ད་ལུ་ཁྱོད་སྐད་ཆ་འབད་བའི་སྐབས་སུ་ལུ་འདི་ད་སྲུང་ལྔ་ལྔ་རེ་བདག་འཛིན་འབད་དེ་གིས་སྦེ་གཅིག་སྦེ་སྟོན་དགོཔ་ད་ལུ་དཀའ་ངལ་ག་དེ་སྦེ་འདུག་ག། ག་ཅི་ཟེར་བ་ཅིན་མི་ངོམ་ལྔ་སྲུང་མ་འདྲཝ་མ་འདྲཝ་མི་ལྔ་གི་མི་ཚེ་ནང་ལུ་མི་ལྔ་གི་གནས་སྟངས་མི་ལྔ་གི་ད་གནས་སྟངས་འདི་ཚུ་ཏེ་འདྲ་འདྲ་སྦེ་ཕར་ཟེར་མང་ཉུང་ཚུར་ཟེར་མ་འདྲ་བར་འདྲ་འདྲ་སྦེ་སྟོན་དགོཔ་ད་ལུ་ལགས། ཏེ་སྐད་ཆ་འབད་བའི་སྐབས་སུ་ལུ་དཀའ་ངལ་དང་གདོང་ལེན་འདི་ཚུ་ག་དེ་སྦེ་འདུག་ལགས། ཨ་ནི་བཟུམ་མའི་གི་གནས་སྟངས་འདི་ཧེ་མ་ང་བཅས་ལཱ་འགོ་དང་པ་ཏེ་ཨ་ནི་གློག་བརྙན་འདི་བཟོ་བའི་སྐབས་འདི་ལུ་ལགས། ཏེ་ཉམས་མྱོང་ཡང་དེ་སྦེ་མེད་པའི་སྐབས་འདི་ལུ་ཏེ་ང་བཅས་ཀྱིས་དེ་སྔ་ལུ་ཏེ་ད་ལཱ་ཁག་བཏངམ་མས་པ་ལགས་སྨོ་ལགས། པི་ལེ་ནིང་ཟེར་མེད་པས་སྨོ། འཆར་གཞི་དེ་སྦེ་མེད་ག་ནི་མེད་པས། ད་ཅི་ལཱ་ཁག་འདུག་པ་ལགས། དོ་གི་ར་མར་ས་གོ་ནང་ལྷོད་པའི་སྒང་ལས་ཏེ་ཡོདཔ་ཅིག་འཁྲབ་རྩེདཔ་ག་ར་མར་བཙུགས་བཞག་སྦེ་སྦེ། ཏེ་དེ་ལས་སྲུང་འདི་བལྟཝ་ད་ལུ་ཨ་ཙི་སྒྲིང་སྒྲིང་ཅིག་འོང་མ་ཚུགས་པས། དེ་ལས་ཨ་མི་ནང་ལྷོདཔ་ད་ལུ་ཏེ་མགུ་ཏོ་ན་ནི་གི་ལཱ་འདི་རང་གིས་ཚུད་འོང་མས་སྨོ་ལགས། ད་ནཱ་སྦེ་གནས་སྟངས་དང་འཁྲིལཝ་ད་ལུ་ཏེ་དཔེ་ག་ར་མར་ཕྱི་རྒྱལ་ཁབ་ཀྱི་སྟོན་ཏེ་འདུག་ཟེར་ཞུ་ནི་སྦེ་ཨིན་ལགས། ལཱ་འབད་ཐངས་བྱ་ཐངས་ཚུ་ག་དེ་སྦེ་ཨིན་ན་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ཏེ་ད་འཁྲབ་རྩེདཔ་ལྔ་ལྔ་རེ་འབད་དགོ་པ་དང་འཁྲིལ་ཏེ་དེ་ནང་ལུ་ཡོདཔ་ཅིག་ཁག་མ་འདྲཝ་མ་འདྲཝ་སྦེ་སྟོན་དགོཔ་སྦེ་འབདཝ་ད་ལུ་འདི་ཏེ་གཙོ་བོ་ར་འཆར་གཞི་འདི་ཧེ་མ་ལས་ར་ཏེ་ཀྲིག་ཀྲི་སྦེ་བཟོ་བཞག་དོ་འདྲཝ་ཅིག་སྦེ་འབད་བ་ཅིན་ཏེ་ཚུར་ལྷོད་པའི་སྒང་ལས་འདི་ཏེ་ད་དེ་སྒང་ལས་རང་གིས་ཤར་ཤར་སྦེ་རྐྱབ་འགྱོ་ནི་ཅིག་ཨིན་མས་ཟེར་ཞུ་ནི་སྦེ། ཏེ་འདི་རུ་འཁྲབ་སྲུང་འདྲ་མི་གི་ཧོངས་ལས་མ་བཏུབ་བཏུབ་སྦེ་ཏེ་ག་ར་གི་དོན་ལས་སྦེ་ཀྲིག་ཀྲི་སྦེ་བཞག་སྦེ་སྦེ་ཏེ་ཨ་ནི་འཁྲབ་སྲུང་ནང་ལུ་ལགས། ག་ར་ཏེ་འགན་ཁུར་ཏེ་ག་ཏེ་ལས་ག་ཏེ་འགྱོ་བ་ཅིན་ཏེ་འདི་ག་དེ་སྦེ་འགྱོ་བ་ཅིན་ག་དེ་སྦེ་དྲག་ནི་མས། ག་ལུ་ཕྱིས་འགྱོ་ནི་མས་ག། ག་ལུ་ཉུང་དྲགས་སྦེ་འགྱོ་ནི་མས་ག། ག་ལུ་དྲག་སུ་ཅིག་སྦེ་འགྱོ་ནི་མས་ག། འདི་ཧེ་མ་ལས་ར་ང་བཅས་ཀྱིས་ཏེ་འཁྲབ་སྲུང་ནང་ལུ་ཏེ་ཁོ་རའི་ཁྱད་ཆོས་ཅིག་འདི་འཁྲབ་སྲུང་ནང་ལུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ལས་བརྟེན་ཏེ་ང་ལུ་གནམ་མེད་ས་མེད་ཅིག་དཀའ་ངལ་མ་བྱུང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ནི། ད་སྦྱིན་བདག་གི་ཧོངས་ལས་ལགས། ད་གློག་བརྙན་འདི་གིས་ཏེ་ད་གསོལ་ར་འདི་ཚུ་ཐོབ་ཨ་ནི་བཟུམ་སྦེ་འབདཝ་ད་ལུ་ད་དམིགས་བསལ་གྱིས་ཏེ་ད་ཁྱོད་ར་གི་ད་སྐུ་ཞབས་རྡོ་ཆེན་དང་འདི་ཚུ་ལུ་ཁོང་ཆ་ཁྱབ་ལུ་ཏེ་བཀའ་དྲིན་དགའ་ཚོར་འདི་ཚུ་ག་དེ་སྦེ་བསམ་ཡོད་ག་ལགས། ད་ཚུན་ཚོད། ཡང་ཅིན་ཁོང་ར་ཆ་ཁྱབ་ལུ་ཝའེ་ད་ཁྱེད་འདི་ཚུ་གིས་ཡང་བཀའ་དྲིན་ལས་ཏེ་ང་ཡང་ད་དུས་ཅི་ཨ་ནི་སྦེ་འགྱོ་དོ་སྨ་རེ། ཚོང་འབྲེལ་ལས་རིམ་སྦེ་འགྱོ་དོ། ཏེ་གསོལ་རས་ཨ་ནི་སྦེ་ཐོབ་ཅི་ཟེར་ཨ་ནི་བཟུམ་སྦེ་ཁོང་ཆ་ཁྱབ་ལུ། ལགས། ད་འདི་ཕྲང་སྟེ་ར་ཞུ་དགོ་ལགས། འདི་མི་ང་ར་གི་བོང་གིས་ལྕོགས། ང་ར་གི་རྒྱུ་གིས་ལྕོགས། ང་ར་གི་བསོད་ནམས་དང་དབང་ཐང་རླུང་རྟ་གིས་ལྕོགས་ཏེ་གིས་སྦེ་འདི་རྩ་དང་པོ་ལས་མེན་ཟེར་ཞུ་ནི། འདི་ཚུ་ག་ར་ང་བཅས་ར་གི་བཀོད་ཁྱབ་གསུང་བཤད་འབྲི་མི་པར་བཏབ་མི་ཏེ་ཐ་ན་མར་ལྕགས་འཐུ་མི་ལས་འགོ་བཙུགས་ཏེ་གིས་སྦེ་བཞེས་སྒོ་འབེབས་བྱིན་མི་ལས་འགོ་བཙུགས་ཏེ་གིས་སྦེ་དེ་ལས་འཁྲབ་རྩེད་ཕོ་དང་མོ་ག་ར་གིས་སྤྱི་རུབ་ཀྱི་ཐོག་ལས་མཉམ་རུབ་ཀྱི་ཐོག་ལས་མཐུན་ཏོག་ཏོ་སྦེ་ཕྱག་ལཱ་མཛད་ཚར་བའི་ཤུལ་ལུ་ད་རིས་གྲུབ་འབྲས་ཨ་ནེམ་ཅིག་ཐོན་མི་འདི་ང་རའི་ཧོངས་ཏོ་ལས་བཀའ་དྲིན་དགའ་ཚོར་ག་ར་ལུ་ཡོད་ཟེར་ཞུ་ནི། ཧམ་ཆེ་བའི་འཛམ་གླིང་གི་ཏེ་བཟའ་ཚང་ག་ར་ལུ་ཡོད་ཟེར་ཞུ་ནི་ལགས། ཏེ་ད་ཤུལ་ལས་ད་རུང་ནཱ་ལས་ཕར་ད་དུས་ཅི་2017ནང་ལས་འགྲོ་ཅིག་འབད་བ་ཅིན་ད་ཨ་ནི་བཟུམ་གྱི་འཆར་གཞི་འདི་ཚུ་ག་དེ་སྦེ་ཡོད་ལགས། ལོ་ལྟར་བཞིན་དུ་ཏེ་ད་གློག་བརྙན་རེ་རེ་འདི་མ་པ་ལས་ར་བཟོ་ར་བཟོ་ཡི། ཡང་ཅིན་ད་གློག་བརྙན་གཉིས་གཉིས་རེ་ལེན་བཞག་པའི་འབདཝ་ད་ད་དུས་ཅི་ལོ་གཅིག་འདི་ད་ཨ་ནི་གློག་བརྙན་གཉིས་འདི་བཏོན་སྦེ་སྡོད་ནི། དེ་ད་རུང་གློག་བརྙན་དྲག་ཤོས་ཀྱི་གསོལ་རས་ཐོབ་མི་གཉིས་གསེར་གྱི་མ་ཐང་དང་ཧམ་ཆེ་བའི་འཛམ་གླིང་འབདཝ་ད་ལུ་ད་ཨ་ནི་གློག་བརྙན་གཉིས་ད་ང་བཅས་རྒྱལ་ཁབ་ཀྱི་མི་སེར་ག་ར་ལུ་ཁྱབ་དགོ། ད་ཨ་ནི་གློག་བརྙན་གཉིས་འདི་བཏོན་སྦེ་སྡོད་ད་ནི་ཟེར་མནོ་བསམ་བཏང་དོ་ག་ག་དེ་སྦེ་འབད་དོ་ལགས། ལགས། ད་འདི་ཕྲང་སྟེ་ར་ཞུ་དགོ་པས། དུས་ཅི་གློག་བརྙན་གསེར་གྱི་མ་ཐང་དང་ཏེ་ཧམ་ཆེ་བའི་འཛམ་གླིང་གི་གསོལ་རས་གཞུང་གི་ཁ་ཐུག་ལས་ཏེ་རང་ལུ་འབོར་ཆེ་ཏོག་ཏོ་སྦེ་དེམ་ཅིག་སྦེ་གནངམ་ད་ལུ་འདི་གིས་ངེ་གི་འགན་ཁུར་འདི་རྫོགས་པས་ཟེར་རྩ་དང་པོ་ལས་ར་མེན་ལགས། ནཱ་ལས་ཕར་ད་རུང་འདི་བ་དྲག་སྦེ་འདི་བ་ཏེ་གསུང་ཤོག་འབད་དེ་འབད་ས་ཅིག་ར་ལེགས་ཤོམ་ཡོད་པས། གློག་བརྙན་འདི་ལས་སྤུས་ཚད་གནམ་མེད་ས་མེད་ཀྱི་ཏེ་སྦོམ་སྦེ་ཏེ་ལེགས་ཤོམ་སྦེ་ཏེ་བཟོ་ཞིནམ་ལས་ཏེ་མི་འདི་ཚུ་ལུ་སྟོན་དགོཔ་འདི་གནམ་མེད་ས་མེད་ཀྱི་ཁག་ཆེ་བས་ལགས། ཏེ་གཅིག་འདི་ང་བཅས་ར་གི་ཏེ་ལམ་སྲོལ་བདག་འཛིན་འཐབ་མི་ཚུ་ར་དཔེར་ན་འབད་བ་ཅིན་ཏེ་སྲུང་སྐྱོབ་ཟེར་སླབ་མས་པ་ལགས། ད་ང་བཅས་གློག་བརྙན་བཟོ་མི་ཆ་ཁྱབ་ཀྱི་སྲུང་སྐྱོབ་ངོ་མ་འདི་ག་ཅི་འབདཝ་སྨོ་ཟེར་བ་ཅིན་ང་བཅས་ཀྱི་ལམ་སྲོལ་དང་འབྲེལ་བ་ཡོད་པའི་གི་གློག་བརྙན་འདི་ཚུ་སྟོན། ང་བཅས་ར་གི་འབྲུག་རྒྱལ་ཁབ་ནང་གི་ཏེ་ས་གི་ཆགས་ཚུལ་དང་དེ་ལས་ང་བཅས་ར་གི་ཉིན་ལྟར་བཞིན་དུ་ང་བཅས་ར་གི་རྒྱལ་ཁབ་ནང་གི་ལུགས་སྲོལ་ལཱ་འབད་དེ་གིས་སྦེ་འགྱོ། ལྟོ་ཟ་སྟེ་གིས་སྦེ་འགྱོ། དེ་ནང་ལུ་གནས་སྟངས་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་ང་བཅས་ཀྱིས་གློག་བརྙན་གྱི་ཐོག་ལས་སྦེ་ངོ་མ་སྦེ་སྟོན་སྦེ་མི་ལུ་ཕན་ཐབས་ཅིག་ཡོད་པ་ཅིན་ཏེ་འདི་གི་མནོ་བསམ་བཏང་སྟེ་གིས་སྦེ་ཡོད། ནཱ་ལས་ཕར་འབད་དེ་འབད་ས་ཅིག་ར་རྩ་འགེངས་ཏེ་ར་ཕྱག་ཞུ་དགོ་ཟེར་ཞུ་ནི་ལགས། ཏེ་ད་དུས་ཅི་གནམ་ལོ་2017ནང་འབད་བ་ཅིན་ཏེ་དུམ་གྲ་ཅིག་ལཱ་དགའ་ཚོར་ཙམ་ཅིག་མེན་བཟོ་མི་ཚུགས་པས། དོ་རུང་སང་ཕོད་2018ནང་འདི་ཐོ་ཁྲིག་ཏེ་གིས་ར་མ་པ་ར་བཟོ་ཕྱག་ཞུ་འོང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རུང་ར་ཏེ་གློག་བརྙན་ཧམ་ཆེ་བའི་འཛམ་གླིང་ནང་གི་ཏེ་མཐོང་སྣང་ཐུང་ཀུ་ཅིག་ཏེ་ལྟད་མོ་གཟིགས་མི་ཚུ་ལུ་ཕུལ་དོ་ཟེར་ཞུ་ལགས། ད་རིས་འབདན་རེ་སྐུལ་ཅིག་ཞུ་གེ་མེན་ན་ཝའི། ལགས། ད་ལྟོ་ཚུན་ཚོད་ག་ཏེ་ལས་ཕར་འཛུལ་དོ་དམ། ད་ལྟོ་ལས་ཀྱང་མ་ཐོན་པ་ཡ། ཨིན་ས་ག་ཅི་འདུག་སྨ་རེ་ཆེ། ལགས། རེ་སྐུལ་ཅིག་ཞུ་གེ་མེན་ན། ཨ་ལུ་ཝའི་ཁྱོད་ཀྱིས་ང་མ་བྱིན་པ་ཏེ། མོ་གིས་རྗེས་ལས་ཀྱི་བྱིན་ནི་མིན་འདུག། ང་གིས་སུ་ལུ་བྱིན་ནུག་སྨ་རེ་ཆེ་རུང་། ཡ་ཡ། ཨ་ཙི་དུས་ས། རེ་སྐུལ་ཅིག་ཞུ་གེ་མེན་ན་ལགས། ལགས་ལགས། ད་ག་ར་སྤྲོ་བྱུང་དོ་ནི་གི་རེ་བ་ཡོད་ཞུ་ནི་ལགས། ད་ཤེས་རབ་ལྷ་མོ་ལུ་ཨ་ནི་ཅིག་ཞུ་དགོ་ལགས། ད་ད་ལྟོ་ནཱ་ལས་ཏེ་གཞོན་ཤོས་ད་ཆུང་ཤོས་ར་ཁྱོད་ར་ཨིན་མས། ཨ་ནི་འབདཝ་ད་ལུ་ད་ཨ་ནི་ཧམ་ཆེ་བའི་འཛམ་གླིང་ཟེར་མི་གི་གློག་བརྙན་འདི་ད་རེས་ནངས་པ་གི་འབྲུག་པའི་གི་ན་གཞོན་འདི་ཚུ་གིས་བལྟ་དགོཔ་འདུག་ག་ལགས། ཁྱོད་ར་གི་བསམ་འཆར་ལགས། ང་གིས་འབད་བ་ཅིན་བལྟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཨ་ནི་གློག་བརྙན་ནང་ལུ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་མེ་སེཇ་ལེ་ཤ་ཡོད་ལགས་ནཱ་ལུ། ད་ད་ཅི་ང་བཅས་སྐུ་ཞབས་དུས་ཆེན་གྱིས་གསུངས་ཏེ་ཏེ་རྒྱུ་ཡོད་པ་ཅིན་ཏེ་རང་གི་ཕམ་གྱི་རྒྱུ་ཡོད་པ་ཅིན་མ་སླབ་པར་ག་དེ་སྦེ་བཞག་ནི་ཨིན་ན་བཟུམ་སྦེ་ཏེ་ནངས་པ་འདུག་པ་ལགས། རང་སེམས་ཨ་ནི་སྦེ་ཡེངས་ནི་གི་གེམ་བིང་འབད་བ་ཅིན་གེམ་བིང་ནང་ལུ་སྨོ་ལགས། ཌིས་ཊེག་ཤཱན་འདི་ཚུ་ཚར་གཅིག་ཨ་ནཱ་འཛུལ་ཞིནམ་ལས་དེ་ལས་ཨེ་ཌིག་ཤཱན་བཟུམ་སྦེ་འགྱོ། ཏེ་མེདཔ་ཐལ་ནི་གི་ཉེན་ཁ་འདུག་སྨོ། ཨ་ནི་འདི་ཚུ་གི་དོན་ལུ་ཡང་མེ་སེཇ་ཅིག་འདུག། ཏེ་མེད་པ་ཅིན་ཏེ་རང་གིབ་ཨཔ་འབད་འབད་དེ་མེན་པར་གནས་སྐབས་གཅིག་མེན་གཉིས་ཐོན་འོང་སྨོ་ལགས། ཨ་ནི་སྦེ་སྦེ་ཨ་ནི་སྦེ་ལཱ་འབད་འབད་ཨ་ནི་བཟུམ་ཅིག་མེ་སེཇ་འདུག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ཞུ་ནི་ལགས། ད་སྐུ་ཞབས་རྡོ་ཆེན་གྱི་ཧོངས་ཏོ་ལས་ལགས། སྐུ་ཞབས་རྡོ་ཆེན་གྱི་ཧོངས་ཏོ་ལས་ད་གློག་བརྙན་འདི་ནང་གི་ད་མཐོང་སྣང་ལ་ལུ་ཅིག་ཏེ་ད་ཁྱོད་ར་གིས་ད་ད་ལྟོ་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་མཐོང་སྣང་འདི་མེད་རུང་བཏུབ་པས་ཟེར་བའི་གི་བསམ་འཆར་རེ་ཡོད་ག་ལགས། ཧམ་ཆེ་བའི་འཛམ་གླིང་གི་གློག་བརྙན་ནང་འདི་ཏེ་ཨ་ནི་ད་ཅི་ང་ནཱ་ཞུ་དོ་བཟུམ་སྦེ་ར་ཨིན་ལགས། དེ་ནང་ལུ་མཐོང་སྣང་ཏེ་ཆུང་ཀུ་ཅིག་ཏེ་ང་གི་ཧོངས་ཏོ་ལས་ཏེ་མེད་རུང་ བཏུབ་པས་ཟེར་མི་ཅིག་མནོ་ང་གིས་མ་བཏང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་ལས་ར་ང་བཅས་བསྟུན་གྲོས་འབད་གཅིག་ཁར་སྦེ་ལྷོད་འཁྲབ་སྟོན་ཧ་བའི་ངང་ལས་ར་ཏེ་མ་བསྟུན་མ་བཏུབ་སྦེ་ར་མི་བཏུབ་པས་ཟེར་མི་ཅིག་ཏེ་འཁྲབ་སྟོན་འདི་མི་ལུ་ང་གིས་དེ་སྦེ་ར་ཞུ་ཟེར་ཞུ་ནི་སྦེ་ཨིན་ལགས། བསྟུན་བཏུབ་པའི་གི་སྨོ་ལགས། ཨ་ནི་སྦེ་ཏེ་ཧེ་མ་ལས་ར་པི་རི་པོ་ཌག་ཤཱན་འདི་ལེགས་ཤོམ་སྦེ་འབདཝ་འབད་འབད་ནི་འདི་གིས་ཏེ་རྐྱབ་པའི་ངང་ལས་ར་ཏེ་རྐྱབ་བཞིན་དུ་ར་ཏེ་མར་བཏང་འགྱོ་དགོ་ཧེ་བའི་ངང་ལས་ཏེ་ཞུན་དག་འབད་ཚར་བའི་ཤུལ་ལུ་ཨེ་ཌི་ཊིང་འབད་ཚར་བའི་ཤུལ་ལུ་ལགས། ཏེ་བལྟཝ་ད་ལུ་ང་བཅས་ཀྱིས་དེ་སྦེ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་འབད་བ་ཅིན་ཏེ་དེ་ནང་ལུ་འདི་ང་གིས་ནི་མ་དགོཔ་འདི་ཅིག་མིན་འདུག་ཟེར་ཞུ་ནི། ལགས་སོ། ད་ནཱ་གིས་ད་འཁྲབ་གཞུང་འབྲི་མི་དང་ནཱ་ར་ཟེར་གསུངས་ཏེ་ད་ཨ་ནི་འབདཝ་ད་གློག་བརྙན་འདི་གི་ད་ལྟོ་གི་གྲུབ་འབྲས་འདི་གི་ད་ཨིང་སྐད་ནང་འབད་བ་ཅིན་ཀེ་རེ་ཌིཊསི་སླབ་མས། ད་གྲུབ་འབྲས་འདི་གི་དགའ་ཚོར་འདི་ད་ཁྱོད་ར་གཉིས་རྐྱངམ་ཅིག་ལུ་རག་ནི་ཨིན་ན་ཡང་ཅིན་པར་བཏབ་མི་འཁྲབ་རྩེདཔ་ག་ར་ལུ་རག་འདི་ནང་ལུ་ཁོང་ལུ་བགོ་བཤའ་ཡོད་ག་ལགས། ཡོད་ལགས། བགོ་བཤའ་ཡོད་ཟེར་ཞུ་ནི་སྦེ་ཨིན། ག་དེ་སྦེ་སྨོ། ད་ཨ་ནི་སྦེ་ཨིན་ལགས། ད་དྲང་སྟེ་ར་ཞུ་དགོ་ལགས། རང་ཕྲངམ་ཅིག་འབད་འབད་ནི་འདི་གིས་སྨོ་ལགས། ཏེ་དེ་སྦེ་ར་ཐོན་འགྱོ་དགོ་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱི་ཨ་ནི་ལཱ་གི་ཨ་ནི་ནང་འཁོད་ནང་ལུ་ལགས། གཙོ་བོ་ར་ཏེ་གཅིག་འདི་འཐུས་འདི་ག་ཏེ་ལུ་ཤོར་འགྱོཝ་སྨོ་ཟེར་བ་ཅིན་ལཱ་ག་དེ་སྦེ་ར་མཁས་དྲགས་ཡོད་དེ་འབད་དེ་འབད་ཟེར་ཞུ་རུང་ལགས། ཨ་ནི་བཀོད་ཁྱབ་བཞེས་མི་འདི་ག་དེ་སྦེ་ར་ཏེ་མཁས་དྲགས་ཡོད་དེ་འབད་དེ་འབད་ཟེར་ཞུ་རུང་ཏེ་གསུང་གི་ཨ་ནི་འདི་ཡར་ལས་མར་གྱི་ཨ་ནི་འདི་ལེགས་ཤོམ་སྦེ་མེདཔ་འདྲཝ་ཅིག་འབད་འབད་བ་ཅིན་ཁོ་གིས་ག་དེམ་ཅིག་རྩ་འགེངས་ཏེ་གིས་འབད་རུང་དེ་ལས་འཁྲབ་རྩེདཔ་གི་ཧོངས་ལས་ག་དེ་སྦེ་ར་རྩ་འགེངས་ཏེ་གིས་འབད་རུང་ལགས། འཁྲུལ་སི་སི་ཅིག་གི་མཐོང་སྣང་ནང་ལུ་ཡང་ཏེ་མི་ཆུ་རང་དབང་མེད་པར་བསྟུན་ཏེ་གིས་འབད་དེ་འབད་ཟེར་ཞུ་རུང་ཏེ་གསུང་འདི་ཡར་ལས་མར་འབག་འོང་མི་ནང་ལས་ར་བདེ་ཏོག་ཏོ་ཅིག་མེད་ཕོ་ལོ་ཅིག་མེད་པ་ཅིན་ཏེ་ཨ་མི་ནང་ཁོང་གིས་ག་དེ་སྦེ་ར་རྩ་འགེངས་ཏེ་གིས་རྩིས་དོ་རུང་ཏེ་ང་བཅས་ཀྱི་ད་ནི་མར་འབྲུག་མི་ཡོངས་ལུ་རོགས་ལྟདམོ་གཟིགས་མི་ཚུ་ལུ་ཏེ་ད་ནད་ཅིག་ར་མི་ཚུགས་སྨོ་ལགས། ད་ཨ་ནི་འབད་ནི་འདི་ང་གིས་དང་པ་ར་ཅིག་ཏེ་འཁྲབ་སོང་འཁྲབ་སོང་འཁྲབ་སོང་ཟེར་ནི་གསུང་འདི་གུ་ཏེ་བཅུད་བཏོན་མི་ཅིག་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ཀཱསི་ཀྱི་ཐད་ཁར་ལྷོདཔ་ད་གསུང་འདི་ལེགས་ཤོམ་སྦེ་བཞག་རྩེད་མི་ཚུ་གིས་འཐུས་ཤོར་ཡི་ར་འགྱོ་རོགས་ཅིག་འབད་འབད་བ་ཅིན་ཏེ་དེ་གནོད་པ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། གསུང་འདི་ལེགས་ཤོམ་འདུག་ཟེར་འཁྲབ་རྩེདཔ་ཆ་ཁྱབ་ཀྱིས་ཏེ་དེ་ནང་ལུ་ཏེ་ཨོ་ཏོ་སྦེ་རྩིས་མ་ཚུགས་པས་ཟེར། ཏེ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་དེ་དང་འདྲཝ་སྦེ་ཏེ་འཁྲབ་རྩེདཔ་གི་ཧོངས་ལས་ལེགས་ཤོམ་སྦེ་རྩིས། གསུང་གི་བདའ་མི་གིས་ལེགས་ཤོམ་སྦེ་རྩིས། བཀོད་ཁྱབ་འབད་མི་དང་དེ་ལས་པར་བཏབ་མི་གི་ཧོངས་ལས་ལེགས་ཤོམ་སྦེ་འབད་མ་ཚུགས་པ་ཅིན་ཏེ་ཅིག་ག་ར་ཏེ་ཅིག་གྲུབ་སྦེ་ར་འོང་དགོ་པས་ཟེར་ཞུ་ནི་ཨིན་ལགས། ཏེ་དེ་སྦེ་མི་རྩ་དང་པོ་ལས་ར་མེན་ནི་གོམས་ཅིག་མ་ཅིག་ག་ར་ལུ་ཏེ་དེ་སྦེ་ར་ཡོད་ཟེར་ཞུ་ནི་ཨིན། ཅོག་ར་གཅིག་ལགས། ཏེ་དེ་སྦེ་ར་ཞུ་ཞུ་ནི་ལགས། གོ་མ་ཞུ་ནི། ད་ལྷ་སྐྱིད་ཀྱི་ཧོངས་ལས་ལགས། ཁྱོད་ར་གི་བསམ་འཆར་ལགས། ད་གློག་བརྙན་འདི་འབྲུག་མི་ཆེ་འབྲིང་ཆུང་གསུམ་ད་ལ་ལུ་ཅིག་གིས་སླབ་པའི་ནཱ་ལས་མར་ང་བཅས་ཀྱི་ལས་རིམ་ནང་ལུ་འོང་མི་སྐབས་སུ་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ཨ་ནི་གློག་བརྙན་འདི་མ་བལྟ་བ་ཅིན་འབྱུང་ཁུངས་མེད་པས་ཟེར་ཨ་ནི་བཟུམ་སྦེ་སླབ་མི་ཡོད། ཏེ་ག་དེ་སྦེ་ལགས། ཁྱོད་ར་ཧོངས་ལས་བསམ་འཆར་ཅིག་ལགས། ཏེ་གཟིགས་དགོཔ་ག་ར་གིས་སླབ་མས། ད་ལྟོ་ག་ར་གིས་གསུངམ་མས། ཏེ་གཟིགས་དགོཔ་ཁག་ཆེ་གཟིགས་དགོཔ་ཁག་ཆེ། འདི་ནང་ལུ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཏེ་ད་ཅི་ལས་ར་ཞུ་དེ་ཨ་ནི་འབདཝ་ད་ལུ། ད་ཧམ་ཆེ་བའི་འཛམ་གླིང་འདི་མ་གཟིགསཔ་འདྲཝ་ཅིག་འབད་བ་ཅིན་འབྱུང་ཁུངས་མེད་ཟེར་ཏེ་ང་གིས་མི་ཞུ་ཟེར་ཞུ་ནི། དེ་འབདཝ་ད་ལུ་ད་གློག་བརྙན་འདི་གཟིགས་དཔ་འདྲཝ་ཅིག་འབད་བ་ཅིན་དེ་གི་ཁེ་ཕན་འདི་ཞུ་གེ་ཟེར་ཞུ་ནི་ཨིན་ལགས། དེ་གཟིགས་དཔ་འདྲཝ་ཅིག་འབད་བ་ཅིན་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ར་མི་ད་རེས་ནངས་པ་རྒྱལ་ཁབ་ཡར་རྒྱས་ཀྱི་གོམ་པ་འདི་མདུན་དུ་སྤོཝ་ད་ར་དེ་དང་བསྟུན་པའི་གི་ཏེ་ང་བཅས་ར་མི་སྡེ་གི་གནས་སྟངས་ག་ཅི་ར་འབད་རུང་འགྱུར་ཏེ་འགྱོཝ་མས་པ་ལགས། འགྱུར་ཏེ་འགྱོཝ་ད་ར་མི་ལུ་སེམས་ཡེངས་སུ་སེམས་ཡེངསམ་ད་ར་དེ་ལུ་མི་ལུ་འདོད་པ་མང་སུ་འདོད་པ་མངམ་ད་ར་ཏེ་ཐོབ་ནི་འདི་ལཱ་ཕྲང་སྟེ་འབད་དེ་མ་འབད་བར་གཡོ་སྒྱུ་འཇུག་སྒོ་རྐྱབ་སྟེ་སྦེ་འབད་དགོ་པའི་གི་ལཱ་ག་ཅི་ཟེར་བ་ཅིན་དཔེར་ན་དེ་ཁར་ལུ་ཨཔ་གང་ཟག་བཟུམ་ཅིག་མནོ་བསམ་བཏང་པ་ཅིན་ཏེ་ཁོ་གི་མི་ཚེ་ཅིག་འདི་རོགས་ལུ་ཏི་རུ་བསྐྱི་ཅིན་དེ་གི་སྐད་དང་སྦྲགས་ཏེ་ཞུ་རྩིས་འདི་དེ་སྦེ་བཟོ། ད་རེས་ནངས་པ་ཏེ་མ་པ་ཡོད་སྲིད་ལགས། ག་ཅི་ཟེར་བ་ཅིན་ང་བཅས་ར་འཛམ་གླིང་འདི་ཉིནམ་གཅིག་བ་ཉིནམ་གཅིག་ཏེ་ཧམ་ཆེ་སུ་ཆེ་སུ་འགྱོཝ་མས་སྨོ། མི་ག་ར་ཧམ་མཐོ་དྲགས་ཙང་ཙང་མས། དེ་འབད་ནི་འདི་གིས་དེ་བཟུམ་མའི་གི་ལཱ་འབདཝ་སྲིད། རང་འབད་རུང་ཡང་ཅིན་བ་ཡན་གྱི་དབང་ལུ་ཐལ་ཏེ་དེ་བཟུམ་མའི་ལཱ་ལུ་འགྱོ་འགྱོ་འོང་། ཨ་ནི་བཟུམ་འགྱོ་མི་ཡོད་པ་ཅིན་ཐུགས་ཀྱི་དྲན་གསོ་བཟུམ་ཅིག་ལགས། ཨ་ནི་གློག་བརྙན་འདི་གཟིགས་ད་པ་ཅིན་ཏེ་ན་གཞོན་འདི་ཚུ་འབད་བ་ཅིན་དེ་བཟུམ་མའི་ཤོ་དང་ཏ་ཤབ་དེ་བཟུམ་མའི་ཆང་དང་སྨྱོ་རྫས་དང་དེ་བཟུམ་གྱི་ལཱ་གཡོ་སྒྱུ་འཇུག་གེ་ཅིན་འཇུག་སྒོ་གི་ལཱ་འབད་དཔ་འདྲཝ་ཅིག་འབད་བ་ཅིན་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་ནི་ཨིན་ན་དེ་ལས་ཤེས་ཚུགས་ཟེར་ཞུ་ནི། ཏེ་དེ་མེན་པར་དེ་གི་དབང་ལུ་ཐལ་ཏེ་ཡོད་པ་ཅིན་ད་ཅི་ང་ཞུ་དོ་བཟུམ་སྦེ་ཚེ་སྔ་མའི་ལས་འདི་མི་གཙོ། ད་ང་གནམ་མེད་ས་མེད་ཉམས་འཇའ་ཏོ་རི་རི་དེ་ལས་ཨིན་ཟེར་བཞག་པ་ཅིན་ཧེང་སྐལ་ར་འཇའ་སྟེ་འོང་ལགས། ད་དེ་ང་ལུ་ངེ་གི་གཟུགས་འདི་ལུ་དེ་མི་བཏུབ་པས། དེ་ང་བཅས་ཀྱིས་ག་ཅི་ལོ་ཡང་ལྟོ་ལེགས་ཤོམ་ཟ་སྨོ་ལགས། ལྟོ་ཟ་བཏུབ་མི་འདི་ཟ་ཟ་མ་བཏུབ་མི་འདི་བཞག། དེ་ལས་ལུས་སྦྱོང་འདི་ཚུ་འབད་འབད་ང་ར་ང་ར་སྒྲིང་སྒྲིང་སྦེ་བཟོ་དགོ་ཟེར་དེ་བཟོ་ཐབས་ཡོད་པ་ལགས། ཏེ་ང་བཅས་ལས་འདི་ཨ་ནི་བཟུམ་ཅིག་མེན་ཟེར་ཞུ་ནི་ལགས། དེ་འབད་ནི་འདི་གིས་དེ་གི་དབང་ལུ་ཐལ་མི་ཡོད་པ་ཅིན་ཏེ་དེ་ལས་ག་དེ་སྦེ་ལོག་སྟེ་རང་གི་ལམ་བཟང་པོ་ལུ་འགྱོ་ན་དེ་ག་ར་དེ་ལས་མཁྱེན་ཚུགས། དེ་འབད་ནི་འདི་གིས་ད་ལྟོ་ཚུན་ཚོད་ཉིན་གྲངས་50་གི་རིང་ལུ་ནཱ་བུ་ག་ར་གིས་གནམ་མེད་ས་མེད་རྒྱབ་སྐྱོར་མཛད་དེ་ད་ལས་ཕར་ཡང་ང་བཅས་ཧམ་ཆེ་བའི་བཟའ་ཚང་ཚུ་གི་ཁ་ཐུག་ལས་གསོལཝ་དེ་སྦེ་ར་བཏབ་ནི། ང་བཅས་རྐྱངམ་ཅིག་མེན་ལགས། འབྲུག་པའི་གློག་བརྙན་ཡོད་ཚད་ཅིག་ནཱ་བུ་གིས་གནམ་མེད་ས་མེད་རྒྱབ་སྐྱོར་གནང་ཡི། དེ་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་ད་ འབྲུག་རྒྱང་བསྒྲགས་དང་སྤྲོ་བ་ད་ཚེ་རིང་རྡོ་རྗེ་ཁྱོད་ར་ནཱ་མེད་པར་ལོ་གཉིས་གསུམ་ཅིག་ཡར་སོང་སྟེ་ང་བཅས་གནམ་མེད་ས་མེད་ཁྱོད་དྲན་ཡི་ཟེར་ཞུ་ནི། ད་མ་པ་ཁྱོད་ཀྱི་སྐུ་ཚབ་ནཱ་ཁོང་གིས་འབད་དེ་ད་འཕྲོ་མཐུད་དེ་ཁྱོད་ར་གིས་འབདཝ་མས། ཏེ་ད་ལས་ཕར་ད་ཨ་ནི་སྦེ་ར་ང་བཅས་མི་སེར་ལུ་ཏེ་ང་བཅས་འབྲུག་གློག་བརྙན་ཚོགས་པ་འདི་ཡར་རྒྱས་འགྱོ་བ་ཅིན་འབྲུག་པའི་གློག་བརྙན་ཡར་རྒྱས་འགྱོ་བ་ཅིན་འབྲུག་པའི་མི་གིས་ར་རྒྱབ་སྐྱོར་མཛད་དགོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ཞུ་ནི་ལགས། ད་ད་རུང་ར་ཏེ་གློག་བརྙན་འདི་ནང་གི་མཐོང་སྣང་ཐུང་ཀུ་ཅིག་ཏེ་གཟིགས་མི་ཚུ་ལུ་ཕུལ་དོ་ཟེར་ཞུ་ལགས། ནཱ་མེ་ཌམ་འདི་ཁྲེ་ཁྲེན་དབང་དང་གཟི་བརྗིད་ག་ནི་བ་ཆེ་བ་ལུ་སྦེ་ང་བཅས་ཀྱི་མིག་ཏོ་ཡར་སེང་སྦེ་ནཱ་གི་ཞལ་མཇལ་མི་འོང་མས། པའོ་ཨིན་པ་སྨ་རེ་ཟེར་མནོ་བ་ཅིན་ཁྲེ་ཁྲེན་བུམོ་ན་ཆུང་འབྱུང་ཁུངས་ག་ནི་མེདཔ་ཅིག་བ་སྐྱོ་བས། མི་གི་སྦུག་ལུ་རང་གི་ཁ་ཡོད་རུང་རོགས་ཀྱི་ཁ་གུ་སྦྱར་ཏེ་འུ་སྐད་ས་མཐོངམ་ད་འདི་ནཱ་ལུ། ལགས་ལགས། ད་ནཱ་སྦྱིན་བདག་ལགས་ཅིག་ཞུ་དགོ་པས་ལགས། ད་ད་ལྟོ་ཚུན་ཚོད་འདི་ནཱ་ཏེ་ཐིམ་ཕུག་ཆུ་བ་ཆུ་ལུ་བརྟེན་ཏེ་གིས་འབད་དོ། ད་ས་གནས་སོ་སོ་ཁ་ལས་ཕར་ལགས། རྫོང་ཁག་སོ་སོ་ས་གནས་སོ་སོ་འདི་ཚུ་ནང་ལས་ཕར་ད་ག་དེ་སྦེ་ར་གཟིགས་ཚུགས་ག། ད་ནཱ་ད་ལྟོ་ནཱ་ག་ཅི་སྨོ་ཅིག་ང་བཅས་ལས་རིམ་འདི་རྫོང་ཁག་ཁལ་གཅིག་ག་ར་ནང་གི་གཟིགས་པས་སྨོ་ལགས། ཉིནམ་50ལྟདམོ་སྟོན་ཡི་ལོ་ཉིནམ་100ལྟདམོ་སྟོན་ཡི་ལོ་ཟེར་སླབ་དོ། ཕར་གྱི་འདི་ཚུ་ཡང་ས་ལང་དོ་འོང་། ཝའི་འདི་ནཱ་ནམ་ཐོན་ག་ཟེར་གྱི་མནོ་བསམ་འདི་ཚུ་བཏང་དོ་འོང་ལགས། ཨ་ནི་འབདཝ་ད་ལུ། ལགས་ལགས། ད་ནཱ་ཐིམ་ཕུག་མཇུག་བསྡུ་ཞིནམ་ལས་ད་ལྟོ་ཚུན་ཚོད་ཐིམ་ཕུག་ལུ་ཉིནམ་50ཐམ་པ་དེ་ལེགས་ཤོམ་སྦེ་འགྱོ་སྟེ་གིས་སྦེ་ཡོད། ཏེ་འདི་ཚུ་ག་ར་ང་བཅས་ར་གི་ནཱ་ཐིམ་ཕུག་ལུ་རྒྱལ་ས་ལྟེ་བ་ཐིམ་ཕུག་ལུ་བཞུགས་མི་གི་ཏེ་མི་མང་ཡོངས་ཀྱི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེམ་ཅིག་སྦེ་ཏེ་འགྱོ་མི་འདི་ལགས་ཏེ་རྒྱབ་སྐྱོར་ག་ར་ཁོང་གི་ཁ་ཐུག་ལས་གནང་སྟེ་གིས་སྦེ་ཡོད། ཏེ་ནཱ་ལུ་མཇུག་བསྡུ་ཚརཝ་ཅིག་དེའི་རྟིང་བདའ་སྟེ་ར་ཕར་སྤ་རོ་རྫོང་ཁག་ལུ་སྟོན་ནི་ཨིན་ཟེར་ཞུ་ནི་ལགས། ཏེ་སྤ་རོ་རྫོང་ཁག་ལུ་སྟོན་མི་ག་ལས་ཏེ་གཞན་རྫོང་ཁག་ནང་འདི་ཚུ་ནང་ལས་ཕར་འདི་ཏེ་དུས་ཚོད་ནཱ་བཟུམ་སྦེ་མི་ལུས་ལགས། མི་རློབས་ཉུང་སུ་ཏེ་འབད་འབད་ནི་འདི་གིས་ཏེ་ང་བཅས་ཀྱིས་མགྱོགས་པ་ར་ཏེ་ག་ར་རྫོང་ཁག་ཁལ་གཅིག་ནང་ལུ་ཁྱབ་སྦེ་ར་སྟོན་ཚུགས་ཟེར་ཞུ་ནི་ལགས། ལགས་ལགས། ལགས་ལགས། ཏེ་ད་ད་ལྟོ་གི་ད་ད་ལྟོ་ཚུན་ཚོད་ཏེ་ད་གློག་བརྙན་འདི་ལེགས་ཤོམ་དང་གཅིག་ཁར་ལུ་ཏེ་ལ་ལུ་ཅིག་གིས་ད་གློག་བརྙན་འདི་མི་10ཐམ་གྱིས་བལྟ་བ་ཅིན་10ཐམ་ག་ར་གིས་ལེགས་ཤོམ་སྦེ་མི་མཐོང་མས་སྨོ་ལགས། ལ་ལུ་ཅིག་གིས་ཏེ་ད་ཁྱོད་ར་གི་ཕེསི་བུཀ་ནང་ལས་ཕར་བྲིས་ཡང་བཟུམ་སྦེ་འདུག། ལ་ལུ་ཅིག་གིས་ཏེ་མ་བཏུབ་པའི་གི་དེ་ནང་ལུ་ཏེ་ངལ་མ་རངས་མི་གི་གློག་བརྙན་འདི་སྤུས་དག་མིན་ནུག་ཟེར་བའི་གི་བསམ་འཆར་འདི་ཚུ་བཀོད་མི་ཐོན་ག་ལགས། ད་ད་ལྟོ་ཚུན་ཚོད་ང་ར་གི་ཕེསི་བུཀ་གདོང་དེབ་ནང་ལུ་བལྟ་སྦེ་སྦེ་ཏེ་མི་འདི་ཚུ་གིས་ཀོ་མེནཊསི་སླབ་མས་པ་ལགས། ཏེ་ཕར་བྱིན་ཐང་བལྟ་འབདཝ་ད་ལུ་མི་ཕུད་རྡོག་ཅིག་གིས་འདི་རྫོགསཔ་འདུག་འདི་ལེགས་ཤོམ་མིན་འདུག་ཟེར་ག་གིས་ཡང་བཀོད་བཀོདཔ་མིན་འདུག་ཟེར་ཞུ་ནི་ལགས། ག་ར་གིས་གློག་བརྙན་འདི་ང་བཅས་བལྟ་ཡི་ཁྱེད་བལྟ་བར་སོང་ཟེར། འདི་བལྟ་བལྟཝ་འདྲཝ་ཅིག་འབད་བ་ཅིན་ཡོན་ཏན་ཐེབས་སྦེ་ར་ཐོབ་པས། གནམ་མེད་ས་མེད་ཀྱི་འདི་སྤྲོ་བ་རྐྱངམ་ཅིག་མེན་པར་ཏེ་དོན་དག་གནམ་མེད་ས་མེད་ཀྱི་སྦོམ་སྦེ་ར་འདུག་ཟེར་ག་ར་གིས་ཨ་ནི་བཟུམ་སྦེ་བཀོད་མི་ཙང་ཙ་ར་ཨིན་པས་ཟེར་ཞུ་ནི་ལགས། ད་སྐུ་ཞབས་རྡོ་ཤན་ལུ་ཨ་ནི་བཟུམ་བསམ་འཆར་མ་འོང་ག་ལགས། མི་འདི་ཚུ་གིས་ལགས། ཝའི་སྐུ་ཞབས་རྡོ་ཤན་ཁྱོད་ཀྱིས་ཨ་ནི་འབདཝ་ད་ལུ་ད་ཨ་ནི་འདི་ད་ཨ་ནཱ་ལུ་ཨ་ནི་སྦེ་འདུག། ཡང་ཅིན་ཝའི་ད་ལྟོ་ཚུན་ཚོད་ཀྱི་ནང་ལས་ངལ་རངས་ཤོས་འདི་ཨ་ནི་ཨིན་མས་ཟེར་ཡང་ཅིན་བསམ་འཆར་སོ་སོ་འདི་ཚུ་ག་ཅི་ཡང་མེད་ག་ལགས། ལགས། ང་གིས་ཨ་ནི་ཧམ་ཆེ་བའི་འཛམ་གླིང་ཟེར་མི་ཅིག་དང་དེ་གི་ཧེ་མ་ལུ་ཨ་ནི་གསེར་རྫམ་སྒང་ཟེར་མི་ཅིག་བཟོ་ཡི་པ་ལགས། ལགས། ཏེ་དེ་ནང་ལུ་ཡང་ང་བཅས་ག་ར་ཏེ་དེ་ཅིག་ད་རེས་ནཱ་རྩིས་མི་བཟུམ་སྦེ་ར་བཟའ་ཚང་ཅིག་སྦེ་ར་ཡོདཔ་ཅིག་ཨ་ནི་སྦེ་ར་ཡོད་ཟེར་ཞུ་ནི་སྦེ་ལགས། ག་ར་ད་ཨ་ནི་སྦེ་འབདཝ་ད་ལུ་ཁོང་གཉིས་ཀྱི་བར་ན་ཁྱད་པར་ཅིག་ཨ་ནི་སྦེ་བལྟ་སྦེ་འབདཝ་ད་ལུ་ཏེ་ང་རའི་འབྲུག་མི་ཡོངས་ལུ་ད་ལྟོ་ཚུན་ཚོད་ཁོང་གིས་རྒྱབ་སྐྱོར་ཨ་ནི་མཛད་མཛདཔ་ས་ར་ཡོད་ཟེར་ཞུ་ནི་སྦེ། ཏེ་ང་རའི་ཧོངས་ཏོ་ལས་ཁོང་ལུ་ཏེ་ནད་རང་ཡོད་ཟེར་ཞུ་ནི་སྦེ་ལགས། ད་གསེར་རྫམ་སྒང་དང་ཨ་ནི་གི་ཐད་ཁར་ལྷོདཔ་ད་ལུ་ཏེ་གསུང་གི་བཅུད་འདི་ཏེ་ལེ་ཤ་གིས་ཏེ་ཧམ་ཆེ་བའི་འཛམ་གླིང་འདི་འདུག་ཟེར་ཨ་ནི་སྦེ་དེ་སྦེ་བཀོད་མི་འདུག་ཟེར་ཞུ་ནི་སྦེ་ལགས། ཏེ་གསེར་རྫམ་སྒང་ནང་འདི་ཏེ་འགོ་ལས་མཇུག་ཚུན་ཚོད་ཏེ་རྒྱུད་དྲན་ནི་གི་ཏེ་ཏེ་ཏེ་ང་བཅས་འུ་སྡུག་ཨ་ནི་སྦེ་སྡོད་སྦེ་འབདཝ་ད་ལུ་ཏེ་ཐེངས་པ་གཅིག་གུ་ཏེ་ང་བཅས་ནང་ལུ་ཨ་ནི་བཟུམ་སྦེ་ཡོད་མི་འདི་ཏེ་མཇལ་ག་མྱོང་མས་ཟེར། ཏེ་ཧམ་ཆེ་བའི་འཛམ་གླིང་ནང་འབདཝ་ད་ལུ་འགོ་ལས་མར་མཇུག་ཚུན་ཚོད་བལྟཝ་ད་ལུ་ཏེ་ག་དེ་སྦེ་རྫོགསཔ་ཨིན་ན་ར་མི་ཤེས་པས། ཏེ་ཐོན་འགྱོ་ཡི་ང་ལས་མནོ་བསམ་འདྲ་མ་འདྲཝ་ལེ་ཤ་ར་བཏང་འོང་མས་ཟེར། ཏེ་ཨ་ནི་བཟུམ་མའི་གི་བསམ་འཆར་བཀོད་མི་ཙང་ཙ་ར་ཨིན་པས་ཟེར་ཞུ་ནི་སྦེ་ལགས། ལགས་ལགས། ད་ཤེས་རབ་ལྷ་མོ་ལགས། ད་ཁྱོད་ར་གི་འགན་ཁུར་འདི་ཏེ་བརྒྱ་ཆ་ལས་བརྒྱ་ཆ་ཁྱོད་ར་གིས་ད་ལྟོ་བལྟ་སྦེ་འབདཝ་ད་ལུ་བརྒྱ་ཆ་ལས་བརྒྱ་ཆ་ཁྱོད་ར་གིས་འདི་ནང་ལུ་སྟོན་དགོཔ་འབད་དགོཔ་རྣམ་འགྱུར་གྱི་ཐད་དུ་བལྟཝ་འདྲཝ་ཅིག་འབད་བ་ཅིན་བརྒྱ་ཆ་ལས་བརྒྱ་ཆ་འདི་ཅོག་ར་སྟོན་ནུག་ཟེར་མནོཝ་མས་ག་ལགས། ཡང་ཅིན་ཏེ་ད་ཁྱོད་ར་གིས་ད་ལ་ལུ་ཅིག་ནང་ལུ་ཝའི་ང་བཅས་ར་ག་ར་འབད་དེ་འབད་རུང་མནོ་ནི་ཡོད་པ་འདི་སྨོ་ཤིག་ལགས། ལ་ལུ་ཅིག་ནང་ལུ་ཝའི་ཨ་ནཱ་ལུ་ཏེ་ང་ཨ་ནི་བ་དྲགཔ་ཅིག་འདི་ང་གིས་འབད་ཚུགས་མནོ་ཡི་ཟེར་འབད་མ་ཚུགས་པས་སྨོ་ཟེར་རང་གིས་རང་ལུ་སྨོ་དོགས་པ་ཨ་ནི་བཟུམ་ག་ནི་མེད་ག་ལགས། ནཱ་གིས་གསུངས་མི་འདི་བདེན་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ནམ་དང་ནམ་ང་ར་གིས་གློག་བརྙན་ཅིག་རྩེད་སྦེ་ཏེ་མར་ཧོལ་ནང་འཐོན་སྦེ་བལྟཝ་ད་ང་གིས་འབད་ཚུགས་ནུག་མས་ཟེར་མ་པ་ལས་ངལ་མི་རངས་མས་ཟེར་ཞུ་ནི་སྦེ་ཨིན་ལགས། དེ་བ་དྲགཔ་ཅིག་ཏེ་ང་གིས་ཨ་ནི་སྦེ་རྩེད་ད་རུང་ཀྲིག་ཀྲི་བཏང་ནུག། ཏེ་ཨ་ནི་འབད་བ་ཅིན་ཨ་ཙི་ལེགས་ཤོམ་འོང་ནི་མས་ཟེར་ཨ་ནི་བཟུམ་ལྟ་བུ་ར་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་མ་པ་ཧམ་ཆེ་བའི་ འཛམ་གླིང་ནང་ལུ་མི་འདི་ཚུ་གིས་ང་ལུ་ཕེསི་བུཀ་དང་ཨ་ནི་འདི་ཚུ་ནང་ཀོན་ཊེཀཊ་འབད་འབད་ལེགས་ཤོམ་རྩེད་ནུག་ཟེར་ངོས་ལེན་འདི་འབདཝ་མས། ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསོལ་རས་ཡང་ཐོབ་ཅི། ཏེ་ང་གིས་ཧོན་ཏ་རི་འདི་རྩ་འགེངས་ཡི་ལགས། གནམ་མེད་ས་མེད་མ་མངམ་ཅིག་དང་དེ་ལས་མ་ཉུངམ་ཅིག་ཏེ་ང་ར་གིས་ཀྲིག་ཀྲི་སྦེ། ད་རུང་ང་ར་བུ་གཞི་གི་ཕམ་ཅིག་ལུ་འགྱུར་ནི་འདི་གིས་ཨིནམ་འདྲས་ངེ་གི་ཀམ་བེཀ་བཟུམ་སྦེ་ཨིན་པས་ལགས། ཧམ་ཆེ་བའི་འདི། ཨ་ནི་འབདཝ་ད་ལུ་འཕྲུལ་སྣང་ཅིག་འབད་ནི་ཨིན་རུང་ནང་ཁུག་ནང་ལས་མ་འདྲཝ་ཅིག་སྦེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ཨ་ལུ་གིས་ཨའི་ཅིག་འབད་ཞིནམ་ལས་ངུ་ནི་ཅིག་ཨིན་རུང་ནང་ཁུག་ནང་སེམས་ཀྱི་གཏིང་ལས་ར་ཧེ་མ་དང་ད་ལྟོ་གི་ཨ་ནི་མི་འདྲ་ལགས། མནོ་ཐངས་ར་ཨ་ནི་བཟུམ་ཅིག་འདུག། ཏེ་ངེའི་ཧོན་ཏ་ལས་འདི་རྩ་འགེངས་ཡི། ཏེ་སྐད་ཆ་འབདཝ་ཅིན་གྱིས་ང་ལུ་སཔོར་ཊི་འབད་དེ་གིས་ཨ་ནི་འགན་ཁུར་འདི་ང་གིས་འབག་ཚུགས་ཟེར་ལོ་གཅིག་ལོ་གཅིག་ར་ང་གློག་བརྙན་མང་ཤོས་ཅིག་ར་ས་རུ་རྟ་ལུ་དབང་ཕྱུག་དང་གཅིག་ཁར་རྩེད་ཡི། ཏེ་ང་ལུ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ང་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་རུང་ར་ཏེ་གློག་བརྙན་འདི་ནང་གི་མཐོང་སྣང་ཐུང་ཀུ་ཅིག་ཏེ་གཟིགས་མི་ཚུ་ལུ་ཚར་ཅིག་ཕུལ་དོ་ཟེར་ཞུ་ལགས། བཏུབ་སུ་ཡོད་སྨ་རེ། མ་བཏུབ་མེད། གཙོ་བོ་ར་ཁྱོད་ར་བསྟུན་གྲོས་ཅིག་ཐེབས་སྦེ་འབད་ཤིག། བསྟུན་གྲོས་ཅིག་ཐེབས་པ་ཅིན་འབུམ་གསུམ་ར་ཨིན་མས། དེ་འདི་ཏེ་དགོངས་ཡངས་བཏང་སྟེ་འབད་དེ། ག་ཅི་གི་བསྟུན་གྲོས་ཨིན་ན་ལགས། ཁྱོད་ར་ངེའི་མནོཝ་འབད་ཤེས་སོ། གཏན་འཇགས་ཀྱི་མནོཝ་འབད་དེ་ཁྱོད་ཀྱིས་སྡོད་མི་བཏུབ། ད་རིས་ཞག་གི་ཤོག་མས་ཏེ། སྨ་རེ། དེ་ལས་ང་བཅས་ར་རྩིས་འདི་ཁ་པར་རྐྱབ་ཤ་ད་གེ། ཞག་གཅིག་ལུ་འབུམ་གསུམ་ཐོབ་པ་ཅིན་ཁྱོད་བཏུབ་པས་མེན་ན་ཏེ། ཁའི་ཝ་ཨཔ་ཏེ་ངེ་ཁྱོད། གདོང་ར་ཕར་ཟེ་ཡ་གི་བཟུམ་བཟོ་སྦེ་ང་གཅིག་ཁར་སྡོད་ནི་སྦེ་ཡ། གདོང་ར་ཁམ་པ་རྐྱབ་སི་སི་སྦེ་དགའ་ཡི་གོ་ནི་ཁྱོད། ལགས་ལགས་ལགས། ད་ད་ལྟོ་ད་རུང་ར་ཏེ་སྤྲོ་བ་ཆུང་དོ་ནི་གི་རེ་བ་ཡོད་ཟེར་ནི་ལགས། ད་ང་བཅས་ཀྱི་ད་ལྟོ་གི་གློག་བརྙན་ནང་ལུ་ཏེ་ལོ་རྒྱུས་འདི་ཚུ་གོ་བ་བཟུམ་སྦེ་འབདཝ་ད་ལུ་ད་ལྷ་སྐྱིད་སྒྲོལ་མ་དང་ཏེ་རྟ་ལོག་དབང་ཕྱུག་ཏེ་ཁྱེད་གཉིས་ལཱ་གཅིག་ཁར་འགོ་དང་པ་འབད་བའི་གི་ལོ་རྒྱུས་བཟུམ་ཅིག་སྦེ་ཨིན་མས། ད་ཨ་ནི་འབདཝ་ད་ལུ་ད་ལྷ་སྐྱིད་ཁོང་ད་ལུ་བསམ་འཆར་ལགས། ད་མ་གཞི་ཚུ་ར་ད་ཅི་སླབ་དེ་སྨོ་ལྷ་ལོག་དབང་ཕྱུག་དང་གཅིག་ཁར་ལཱ་འབད་དགོ་མནོ་སྟེ་སྡོད་དེ་མེན་ཏེ་ཀྲིག་ཀྲི་ར་བཏང་ཡི་ཟེར་མས། ཏེ་ཨིན་རུང་ར་ཏེ་ཆང་འདི་འབད་དེ་འབད་ཚུར་ཕར་ལྟཝ་ད་ནི་འབད་དེ་འབད་ཚུར་འཐུང་དེ་བ་ལྷགཔ་འདྲཝ་མི་ཚོར་བས་སྨོ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཚོར་ཡི་ག། ལགས་ལགས། འཛམ་གླིང་ནང་ལུ་ད་ཁོ་ཡང་ཧམ་ཆེ་སུ་ཅིག་མིན་ནུག་ག་ལགས། ཧེ་མ་འདི་ཨ་ནི་སྦེ་མནོ་ཡི་ལགས། དྲང་སྟེ་ཞུ་གེ། ད་ང་གིས་ཧེ་མ་ཨ་ནི་མི་ངོ་ཅིག་འདི་ཤེས་གནམ་མེད་ས་མེད་ཨ་ནི་ག་ཅི་ལོ་ལགས་ལེགས་ཤོམ་སྦེ་ངོ་མི་ཤེས་ལགས། ཏེ་ང་བཅས་ར་གི་བཀོད་ཁྱབ་མདོ་ཆེན་ཚེ་འདས་སྨོ་ལགས། ཚེ་རིང་དབང་རྒྱལ་དང་གཅིག་ཁར་ཨ་ནི་བཀོད་ཁྱབ་ལས་རོགས་སྦེ་ལཱ་འབད་ཡི་ཟེར་སླབ་མི་དེ་འབདཝ་ད་ང་གིས་མ་མཐོང་ཟེར་ཞུ་ནི་ལགས་ཧེ་མ། ཏེ་ད་ག་དེ་སྦེ་འོང་ག་མ་པ་ལཱ་འདི་འབད་ཁོ་གི་ལཱ་འདི་ང་གནམ་མེད་ས་མེད་དགའ་ལགས། དེ་འབདཝ་ད་ལཱ་འདི་འབད་མ་ད་བར་ཨ་ནི་ཁྱོད་ཀྱིས་གསུང་དོ་བཟུམ་སྦེ་ག་དེ་སྦེ་འོང་ག་ཟེར། ཏེ་ཉིནམ་དང་པ་ལས་ར་དེ་ལས་བློ་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཁོ་དང་གཅིག་ཁར་སླབ་ད་ཁོ་གནམ་མེད་ས་མེད་སྟབས་བདེ་ཏོག་ཏོ་ལགས། ཨ་ནི་ད་ང་བཅས་རྫོང་ཁ་ནང་ག་དེ་སྦེ་སླབ་ནོ་ཨིང་སྐད་ནང་འབད་བ་ཅིན་གནམ་མེད་ས་མེད་ཨ་ནི་མས་ལགས་ཀུལ། ཌའི་རེཀཊ་བཀོད་ཁྱབ་མདོ་ཆེན་ལགས། དེ་ཁར་ལུ་ཡང་ཅིན་ཙིགཔ་ཟ་ནི་ཟེར་མིན་ནུག། རྩེད་མི་ཚུ་གིས་ཚགས་ཁར་མ་ཚུད་རུང་དེ་ལུ་དགྲ་བཀལ་ནི་ཟེར་མིན་ནུག། ཕར་ག་ཅི་ལོ་ལགས་འཕྲུལ་ཆས་ལཱ་འབད་མི་ཚུ་གིས་འབད་རུང་ཚོགས་བརྡ་བཏང་རུང་ཧན་ཏོང་ཏོ་སྦེ་ལགས། ང་ཨིན་པ་ཅིན་དེ་བ་དྲགཔ་ཅིག་འབད་འོང་པ་ཏེ། ང་ཨིན་པ་ཅིན་ང་དེ་བ་དྲགཔ་ཅིག་སྦེ་བློ་ལུ་བཟུང་པ་ཏེ། ང་བཅས་ཀྱི་ཨ་ནི་སླབ་ནི་གི་བློ་འདི་ཚུ་བརྗེད་སོ་རུང་ལགས། ཨ་ནི་སྦེ་ང་བཅས་འདི་ཚུ་གནམ་མེད་ས་མེད་སེམས་དགའ་ཏོག་ཏོ་སྨོ་ལགས། རྩེད་འགོ་བདེ་ཏོག་ཏོ་ནམ་ར་འབད་རུང་ར་ཨའོ་ད་རིས་ཚགས་ཁར་མ་ཚུད་པ་ཅིན་འབད་ན་བཀོད་ཁྱབ་མདོ་ཆེན་འདི་གིས་ད་རིས་ཚོགས་བརྡ་ཅིག་ཡོད་ཟེར་བའི་གི་མནོ་བསམ་ག་ནི་བཏང་མ་དགོ་པར་གནམ་མེད་ས་མེད་སེམས་དགའ་ཏོག་ཏོ་སྦེ་ལགས། ང་བཅས་ར་ཨ་ནི་སྦེ་ག་ཅི་ལོ་རྩེདམོ་རྩེ་བར་འགྱོ་དོ་བཟུམ་སྦེ་ཁོ་གིས་ཨ་ནི་གློག་བརྙན་རྩེད་ས་ལུ་གནམ་མེད་ས་མེད་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ངེ་གི་ཉམས་མྱོང་འགོ་དང་པ་འདི་ཁོ་དང་གཅིག་ཁར་ད་རེས་ཧམ་ཆེ་བའི་འཛམ་གླིང་ནང་ཏེ་དེ་ལུ་ང་ལུ་ཏེ་ཁོ་ར་གི་ཚོགས་ཀྱི་ཚོགས་མི་མ་ཁོམ་ཞིནམ་ལས་ཏེ་གོ་སྐབས་གཉིས་པ་འདི་ང་ལུ་གནང་། ཏེ་ང་གནམ་མེད་ས་མེད་སེམས་དགའ་ཡི། ཁོ་ར་དང་གཅིག་ཁར་རྩེད་ནི་གི་གོ་སྐབས་སྦེ་ཐོབ། ཏེ་ད་ལས་ཕར་ཡང་ད་གློག་བརྙན་སྨོ་ལགས་དེ་བ་གཅིག་བ་གཅིག་དྲགཔ་སྦེ་ཏེ་དེ་བཟུམ་གྱི་རྩེད་ནི་གི་གོ་སྐབས་ཐོབ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས་སོ་བཀའ་དྲིན་ཆེ། ཏེ་ད་རུང་ར་ཏེ་གློག་བརྙན་འདི་ནང་གི་ཏེ་ཞབས་ཁྲ་གི་མཐོང་སྣང་ཐུང་ཀུ་ཅིག་ཚར་ཅིག་ཕུལ་དོ་ཟེར་ཞུ་ལགས། ལགས་སོ་ལགས། ད་དེ་བཟུམ་སྦེ་ར་བཀོད་ཁྱབ་མདོ་ཆེན་གྱི་ཧོང་ཏོ་ལས་ལགས། ག་དེ་སྦེ་ལགས་ལྷ་སྐྱིད་དང་གཅིག་ཁར་ལཱ་འབདཝ་ད་ལུ་ག་དེ་སྦེ་ཚོར་ཡི་ག། ད་ལྟོ་ཨམ་ཆི་བའི་འཛམ་གླིང་ནང་། ཨམ་ཆི་བའི་འཛམ་གླིང་ནང་ལུ་ཏེ་འགོ་དང་པ་ཨིན་ཟེར་ཞུ་ནི་མས་ད་མོ་དང་གཅིག་ཁར་ལུ། ཏེ་ད་ཅི་མོ་ར་གིས་གསུངས་དོ་བཟུམ་སྦེ་ར་ལགས། ཏེ་ཡར་ལས་མར་འགོ་བཙུགས་པའི་སྒང་ལས་ར་ཏེ་མ་པ་ནང་ཁོངས་ནང་ལས་ཏེ་ང་ནི་ཚོགས་ཐོག་བཏང་ནི་ལོ་དེ་ལས་རྩིགཔ་ཟ་ནི་ལོ་ཟེར་མི་འདི་ང་ལུ་ག་ནི་མེད་ཟེར་ཞུ་ནི་མས་ལགས། ཏེ་མ་པ་རང་བཞིན་ར་དེ་སྦེ་འོང་མས་ཟེར་ཞུ་ནི་མས་ལགས། ཏེ་མ་པ་ཨིན་མི་འདི་རང་གིས་མནོ་མི་འདི་ཏེ་མ་ཐོབ་ཚུན་ཚོད་ཅིག་ཏེ་དེ་སྦེ་ར་འབད་འགྱོ་དགོ་པས་ཟེར་ཞུ་ནི་མས། ཏེ་དེ་ཚེ་ག་དེམ་ཅིག་སྦེ་བར་ན་ལས་ཏེ་རྩིགཔ་ཟཝ་འདྲཝ་ཏེ་ཁྲེ་ཁྲེ་ཨ་ནི་སྦེ་འབདཝ་འདྲཝ་འབད་བ་ཅིན་ཏེ་ཁོང་འདི་གནམ་མེད་ས་མེད་ཏེ་ད་དཔེར་ན་འབད་བ་ཅིན་སྒོང་རྡོག་བཟུམ་ཅིག་མས་སྨོ་ལགས། ཏེ་མ་པ་ཨ་ནི་སེམས་ནང་ཡང་སྒོང་རྡོག་སྦེ་ར་ཡོད་ཟེར་ཞུ་ནི་མས། ད་ཨ་ནི་སྒོང་རྡོག་འདི་ཨ་ནི་ཊེ་བཱལ་ཐོག་ཁར་བཀལ་བཞག་ད་པ་ཅིན་ཏེ་ག་དེམ་ཅིག་གིས་ང་བཅས་ཀྱིས་ཏེ་རྩ་འགེངས་འགེངས་སྨོ་མར་བུད་མི་འོང་ག་ག་དེ་སྦེ་འབད་འོང་ག་བུད་ཡར་འགྱོ་བ་བྱ་ཡར་འགྱོ་སྨོ་ཞུ་ན། ཨ་ནི་བཟུམ་ཅིག་གིས་སྦེ་སེམས་གསོ་བཞག་དགོ་ཟེར་ཞུ་ནི་མས་ལགས། འབོར་ཆུང་ཀུ་ཅིག་ར་སྤྲོ་ད་རུང་ཡང་ཏེ་རང་གིས་མནོ་མི་འདི་མི་ཐོབ་ཟེར་ཞུ་ནི་མས་ལགས། ཨ་ནི་འབད་ནི་འདི་གིས་ཏེ་འགོ་དང་པ་རྩིས་སྒང་ལས་ར་ཏེ་དེ་བཟུམ་གྱི་ཚ་གྱང་ག་ནི་ང་ལུ་མ་ཐོབ་ཟེར་ཞུ་ནི་མས་ལགས། རོགས་ཧེ་མ་ལས་ར་འགན་ཁུར་ཏེ་འཁྲབ་ཚོགས་ཕར་བྱིན་མི་ཤུལ་ལས་ར་ག་ར་གིས་ཏེ་ངག་དབང་ལོབས་སྟབས་ཀྱིས་འདྲཝ་སྦེ་ཏེ་ནཱ་ལས་ཕར་སླབ་སྒང་ལས་ཕར་ལས་ཚུར་ཏེ་ཅིག་ཞུ་ནི་ཞུ་སྦེ་ཏེ་ཌའི་ལོག་འབད་རུང་ག་ཅི་འབད་རུང་ག་ར་རོགས་གྲ་སྒྲིག་སྦེ་བཟོ་འབག་འོང་ནུག། ཏེ་ང་བཅས་ཀྱི་ཚ་གྱང་འདི་ང་ར་པར་བཏབ་མི་གི་ཧོངས་ལས་ཏེ་འཐུས་མ་ཞུ་ཅིག་སྦེ་རྐྱབ་རྐྱབ་ནི་ར་ཨིན་མས། ཏེ་ཁོང་གི་ཧོངས་ལས་ཏེ་ནི་རང་ཏོག་ཏོ་སྦེ་བཏང་ཡི་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་སྦྱིན་བདག་ལུ་ལགས། ད་ང་གིས་ནཱ་ལས་ཕར་དྲི་བ་ནང་མ་བཀོདཔ་ཏེ་ཁྱོད་ར་གི་ཧོངས་ལས་ལགས། ད་སྦྱིན་བདག་གི་ཧོངས་ལས་ཏེ་ད་ལྟདམོ་གཟིགས་མི་འདི་ཚུ་གིས་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་གོ་སྐབས་ཅིག་ཕུལ་དགོ་ཟེར་ཞུ་ནི་ལགས་ནཱ་ལུ། ལགས། གནམ་མེད་ས་མེད་བཀའ་དྲིན་ཆེ་ཚེ་རིང་ལགས། ཏེ་ད་རིས་གོ་སྐབས་ཨ་ནི་བཟུམ་སྦེ་གནང་མི་འདི་ལུ་ཏེ་ང་བཅས་ར་ཧམ་ཆི་བའི་གི་འཛམ་གླིང་གི་ཏེ་བཟའ་ཚང་གི་ཁ་ཐུག་ལས་ག་ར་ལུ་ཏེ་ག་ར་གི་ཧོངས་ལས་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་མཇུག་ར་ང་ར་གིས་ཅིག་ཞུ་དགོཔ་ཅིག་འབད་བ་ཅིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལས་ཉིན་གྲངས་50་ཐམ་པ་ནང་ལུ་ཏེ་ད་སི་ཊི་སི་ནི་མ་ཧོལ་ནང་ལུ་རྒྱུན་མ་ཆད་པར་མི་འདི་ཚུ་ཏེ་ཕྱི་རུ་རེ་ཅིག་མེད་པར་ག་ར་ལྟེམ་ལྟེ་སྦེ་ར་འཛོམས་ཏེ་གི་སྦེ་ཡོད། དོ་རུང་ནཱ་ལས་ཕར་འབད་དེ་འབད་ས་ཅིག་ར་དེ་སྦེ་འཛོམས་ཏེ་གི་སྦེ་ཏེ་ཕྱག་ར་མཛད་གནང་ཟེར་ཞུ་ནི། ཏེ་ཕར་སྤ་རོ་རྫོང་ཁག་ལུ་འོངམ་ད་ཏེ་ཕར་སྤ་རོ་རྫོང་ཁག་གི་མི་སེར་འདི་ཚུ་གིས་ག་ར་ནཱ་ཐིམ་ཕུག་གི་རྒྱལ་ས་ལྟེ་བ་གི་མི་འདི་ཚུ་བཟུམ་སྦེ་དེ་བཟུམ་སྦེ་ཕྱག་ར་མཛད་འོང་ནི་སྦེ་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཏེ་འདི་དང་འབྲེལ་ཏེ་གི་སྦེ་ཏེ་རྫོང་ཁག་ཁལ་གཅིག་ནང་ལས་ཕར་ག་ཏེ་ར་སྟོན་པར་འགྱོ་དེ་འབད་ས་ཅིག་ར་གློག་བརྙན་འདི་གིས་ག་ར་ཀུན་ལུ་ཕན་ཐོགས་ཚུགས་པའི་གི་ཏེ་གློག་བརྙན་ཅིག་ར་ཨིན། ཏེ་ག་ར་གིས་དེ་སྦེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ད་དོ་རུང་ར་ཏེ་ང་ཏེ་གློག་བརྙན་འདི་ནང་གི་མཐོང་སྣང་ཏེ་སྤྲོ་བ་ཆེ་ཏོག་ཏོ་ཅིག་ར་ནཱ་ལས་ཕར་ཚར་གཅིག་ཕུལ་དོ་ཟེར་ཞུ་ལགས། ལགས་སོ་ལགས། ཏེ་ད་ད་རེས་ང་བཅས་ཀྱི་ཏེ་སྤྲོ་བའི་ལས་རིམ་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚང་མི་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་ད་སྦྱིན་བདག་ཁྱོད་ར་གིས་གསུངས་དོ་བཟུམ་སྦེ་ར་ད་རྫོང་ཁག་གཞན་ཁ་ལས་ཕར་ཏེ་ས་གོ་གཞན་ཁ་ལས་ཕར་ཏེ་འདི་མ་ཚད་ཅིག་ད་ཕྱི་རྒྱལ་ཁབ་ནང་ལས་ཕར་ཏེ་ད་ཁྱོད་ར་གི་འཆར་གཞི་ཏེ་དུམ་གྲ་ཅིག་བརྩམས་ཏེ་ཡོད་པའི་གི་ལོ་རྒྱུས་མས། དེ་ནི་གི་ཨ་ནི་འབདཝ་ད་ལུ་ཕྱི་རྒྱལ་ཁབ་ནང་ལས་ཕར་ཏེ་ཚོང་འབྲེལ་འདི་ཚུ་མ་བཏུབ་བཏུབ་སྦེ་ཏེ་འགྱོ་བཅུག་ཟེར་བའི་གི་རེ་བ་དང་སྨོན་ལམ་དང་ཏེ་ད་གློག་བརྙན་ཨ་ནི་བཟུམ་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ད་རེས་ནངས་པ་གི་མི་སྡེ་གི་ཏེ་གནས་སྟངས་དང་ཏེ་མི་སྡེ་གི་དཀའ་ངལ་ལུ་གཞི་བཞག་སྟེ་གིས་སྦེ་ཏེ་གློག་བརྙན་ཏེ་ཨ་ནི་བཟུམ་བཟོ་སྟེ་གིས་སྦེ་ཏེ་དེ་བཟུམ་སྦེ་ར་ཏེ་མི་སེར་གྱི་ཧོངས་ལས་ཏེ་རྒྱབ་སྐྱོར་ལེགས་ཤོམ་སྦེ་ར་ཡོད་མི་འདི་ལུ་ཏེ་ང་བཅས་ཧོངས་ལས་བཀྲ་ཤིས་བདེ་ལེགས་དང་ད་རུང་ཏེ་ཤུལ་མ་ཡང་ད་རུང་ར་ཏེ་ནཱ་ཁམས་ཆེ་བའི་འཛམ་གླིང་གི་ཏེ་ལོ་རྒྱུས་སླབ་པའི་སྐབས་སུ་ཧེ་མ་ཧམ་ཆེ་བའི་འཛམ་གླིང་ཟེར་མི་ཅིག་བཟོ་ཡི་སྨོ། ཨ་ནི་ག་ཅི་ཡང་ནཱ་འོང་ཡི་མེན་ན། ཨ་ནི་ག་ལུ་ཨ་ནི་སྦེ་སླབ་ཅི་ཟེར་བའི་གི་ཏེ་ལོ་རྒྱུས་འདི་ཚུ་ད་རུང་སླབ་ནི་ཡོདཔ་སྦེ་ཏེ་ཨ་ནི་སྦེ་མཛད་གནང་ཟེར་ཞུ་ནི། དེ་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་ལས་ལྟདམོ་གཟིགས་མི་འདི་ཚུ་ཡང་ཏེ་ད་ད་རེས་ཀྱི་ཏེ་ལས་རིམ་སྤྲོ་སྐྱིད་འདི་གཟིགས་མི་འདི་ཚུ་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཅི་ག་ལུ་ད་རུང་ཤུལ་ལས་ཏེ་ང་བཅས་ཀྱི་ཏེ་སྤྲོ་བའི་ལས་རིམ་འདི་ཚུ་དངོས་མཐོང་སྦེ་ལོག་སྟེ་ར་སྐུ་གཟུགས་བཟང་པོ་བྱོན། བཀའ་དྲིན་ཆེ། བུམོ་ང་ཟླཝ་གསུམ་གྱི་དོན་ལུ་ཨིན་ཟེར་ར་འབད་ཞིན་ན་ད་ཟླཝ་དྲུག་ཡར་སོ་རུང་ཕངས་ནི་མིན་འདུག་པས། ཁྱོད་ང་ལུ་སླབ་མི་ག་སྨོ། མི་ཚེ་མིག་གིས་མི་མཐོང་། ད་ཞཝ་ཆུ་རྒྱལཝ་འདི་ག་དེ་ཟེར་ཐུགས་ཀྱི་དྲན་གསོ་ཅིག་ཞུ་དོ་ཨིན། ཁྱོད་མི་ལས་དཀའཝ་མ་སྤྱད་པའི་ཏི་རུ་ལེ་ཤ་འདུག་པ་ཏེ་སྨོ། དེ་ཚུ་གཅིག་ཁར་ཁ་ཕྱེ་ཚུགས་ག། དགའ་ག་ལགས། དགའ་ནི་འདི་དགའ་བས།